འགྲོ་བ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྫོགས་པའི་བྱང་ཆུབ་ཀྱི་གོ་འཕང་ལ་འགོད་པར་བྱ་སྙམ་པའི་བསམ་པ་བྱང་ཆུབ་ཀྱི་སེམས་ཀྱིས་རྩིས་ཟིན་པའི་སྒོ་ལས་སྦེ་ཆོས་ཉན་དགོ། ད་ད་རེས་མདོ་མཛངས་བླུན་གྱི་བམ་པོ་གཉིས་པ་ལྷ་ཡི་བུ་གངྒཱ་དྷ་ར་ཟེར་མི་དེ་གི་གཏམ་རྒྱུད་འདི་ཨིན། དེ་ཡང་སངས་རྒྱས་བཅོམ་ལྡན་འདས་བྱ་ཀ་ལན་ད་ཀ་ཟེར་འོད་མའི་ཚལ་ནང་བཞུགས་བཞུགསཔ་ཨིན། དེའི་སྐབས་སུ་ལུ་གྲོང་ཁྱེར་དེ་ནང་ལུ་བློན་པོ་ཕྱུགཔོ་ཅིག་ཡོད་པས་ཟེར་མས། ཏེ་བློན་པོ་ཕྱུགཔོ་དེ་ལུ་བུ་རྩ་ལས་ར་མེད་པས་ཟེར། ཏེ་ཆུ་བོ་གངྒཱ་གི་མཐའ་མ་ལུ་མ་ཎི་བྷ་དྲ་ཟེར་ལྷ་ཡི་གི་སྐུ་རྟེན་ཅིག་ཡོད་དོ་མས། ད་ལྷ་ཡི་རྟེན་ཅིག། ཏེ་གྲོང་ཁྱེར་དེ་ནང་གི་མི་དེ་ཚུ་ག་ར་ཏེ་ཨ་ནི་ཆུ་བོ་གངྒཱ་གི་མཐའ་མ་གི་ལྷ་ཡི་སྐུ་རྟེན་འདི་ལུ་ཕྱག་འཚལ་མཆོད་པ་ཕུལ་དངོས་གྲུབ་ཞུ་སྦེ་སྦེ་འབད་དོ་ཡོད་པས་ཟེར་མས། ཏེ་བློན་པོ་དེ་གིས་ལྷ་ཡི་གི་སྐུ་རྟེན་འདི་གི་དྲུང་ནང་སོང་སྦེ་སྦེ་ཏེ་སྐུ་རྟེན་རྟེན་འདི་ལུ་དེ་སྦེ་ཞུ་ཞུཝ་ཨིན་ཟེར་མས། ད་ང་ལུ་བུ་མེད་ཟེར། ལྷ་ཁྱོད་ཡོན་ཏན་ཚད་མེད་པ་དང་ལྡན་ཟེར་དེ་སྦེ་གོ་ཡི་ཟེར། ག་ར་ལུ་དངོས་གྲུབ་གནང་མི་ཟེར་དེ་སྦེ་གོ་ཡི་ཟེར། ཏེ་འགྲོ་བ་ཀུན་གྱི་སྐྱོབ་པའི་གི་མགོན་ཨིན། ཁྱོད་ལུ་སྨོན་ལམ་བཏབ་འགྱོ་ཅིག་འབད་བ་ཅིན་སྨོན་ལམ་ག་ཅི་ར་བཏབ་རུང་ར་ཏེ་ཁྱོད་ཀྱིས་ཏེ་དེ་གི་དངོས་གྲུབ་འདི་བྱིན་མི་ཟེར་དེ་སྦེ་གོ་ཡི་ཟེར། ད་ང་ལུ་ཡང་སྐྱབས་ཅིག་མཛད་དགོ་པས་ཟེར། ད་ལྷ་ཁྱོད་ཀྱིས་ང་ལུ་བུ་ཅིག་བུའི་དངོས་གྲུབ་ཅིག་བྱིན་གནང་ཟེར་མས། ད་ཏེ་ཁྱོད་ཀྱིས་ང་ལུ་བུའི་དངོས་གྲུབ་ཅིག་བྱིན་འགྱོ་ཅིག་འབད་བ་ཅིན་གསེར་དང་དངུལ་གྱིས་འབད་ཞིན་ན་ལྷ་ཁྱོད་ཀྱི་ཏེ་སྐུ་འདི་གསེར་དང་དངུལ་གྱི་རྒྱན་ཆ་ཕུལ་ཏེ་སྦེ་ཏེ་ཁྱོད་ཀྱི་སྐུ་ལུ་གསེར་དང་དངུལ་གྱིས་བྱུག་ནི་ཨིན་ཟེར། ག་དེམ་ཅིག་སྦེ་ཏེ་ཁྱོད་ཀྱིས་ང་ལུ་བུའི་དངོས་གྲུབ་ཅིག་བྱིན་མ་ཚུགས་འགྱོ་ཅིག་འབད་བ་ཅིན་ལྷ་ཁྱོད་ཀྱི་རྟེན་འདི་ང་གིས་བཤིག་སྟེ་སྦེ་ཏེ་ཆབ་གསང་གི་ཁྲོད་ནང་ལུ་ཏེ་བཀོ་ནི་ཨིན་ཟེར་དེ་སྦེ་སླབ་སླབ་ཨིན་ཟེར་མས། ད་ལྷ་འདི་གིས་དེ་གོ་སྦེ་འབད་ཞིན་ན་ལས་ཏེ་དེ་སྦེ་མནོ་བསམ་བཏང་ཡི་ཟེར་མས། ད་བློན་པོ་འདི་ཁོ་གནམ་མེད་ས་མེད་དབང་ཐང་ཡང་ཡོད་མི་ཅིག་ཕྱུགཔོ་ཅིག་ཨིན་ཟེར། ད་ཁོ་ལུ་རིགས་རྒྱུད་ཏེ་ཆུང་ཀུ་ཅིག་གིས་ཏེ་རིགས་དམའ་བ་ཅིག་གིས་བུ་ཅིག་བྱིན་པ་ཅིན་འདི་མི་བཏུབ་ཟེར། ཏེ་ང་ལྷ་ང་ལུ་ཏེ་བུ་ཡི་གི་དངོས་གྲུབ་བྱིན་ནི་གི་ནུས་མཐུ་ཡང་མེད་ཟེར། ཏེ་ང་གིས་ཁོ་གི་རེ་བ་འདི་བསྐང་མི་ཚུགས་ནི་མས་ཟེར། ག་དེམ་ཅིག་སྦེ་བློན་པོ་འདི་གིས་ཏེ་ང་ལུ་བུའི་དངོས་གྲུབ་བྱིན་གནང་ཟེར་སླབ་མི་འདི་ལྟར་དུ་སྦེ་ང་གིས་ཁོ་ལུ་བུའི་དངོས་གྲུབ་ཅིག་བྱིན་མ་ཚུགས་འགྱོ་ཅིག་འབད་བ་ཅིན་ཏེ་ད་ཁོ་གིས་མ་བཏུབ་ཅིག་འབད་ནི་ཨིན་པས་ཟེར། ཏེ་དེ་ལས་དེ་ཁ་གི་ལྷ་ཡི་སྐུ་རྟེན་འདི་གི་རྟེན་སྲུང་ཡི་གི་ཏེ་ལྷ་འདི་གིས་ཏེ་མ་ཎི་བྷ་དྲ་ཟེར་མི་འདི་ལུ་ཨ་ནི་སྦེ་ཞུ་ཞུཝ་ཨིན་ཟེར་མས། ད་ཏེ་མ་ཎི་བྷ་དྲ་ཟེར་མི་འདི་གི་ལྷ་འདི་ཨིན་པས་ད་ཁོ་ཡང། ཏེ་ཁོ་གིས་ད་ང་ལུ་བློན་པོ་འདི་ལུ་ཏེ་བུའི་དངོས་གྲུབ་བྱིན་ནི་གི་ནུས་མཐུ་ང་ལུ་མེད། ད་ག་དེ་སྦེ་ཨིན་ཏེ་འབད་ས་ཅི་རུང་ཏེ་རྣམ་ཐོས་ཀྱི་བུ་ལུ་ཏེ་ཞུ་དགོ་ནི་མས་ཟེར། ཏེ་ལྷ་མ་ཎི་བྷ་དྲ་ཟེར་མི་འདི་གིས་རྣམ་ཐོས་ཀྱི་བུ་འདི་ལུ་ཏེ་གསོལཝ་བཏབ་བཏབཔ་ཨིན་ཟེར་མས་ད། དེ་ལས་རྣམ་ཐོས་ཀྱི་བུ་འདི་གིས་ད་ང་ལུ་བློན་པོ་འདི་ལུ་བུའི་དངོས་གྲུབ་བྱིན་ནི་གི་ནུས་མཐུ་འདི་ང་ལུ་ཡང་མེད། ཏེ་དེ་འབད་ནི་འདི་གིས་ད་ང་གིས་ལྷ་བརྒྱ་བྱིན་ལུ་ཞུ་ད་གེ་ཟེར། ཏེ་རྣམ་ཐོས་ཀྱི་བུ་འདི་གིས་ཏེ་ལྷ་ཡི་དབང་པོ་བརྒྱ་བྱིན་ལུ་ཞུ་ས་སོང་སྦེ་འབད་ཞིན་ན་ལྷ་ཡི་དབང་པོ་བརྒྱ་བྱིན་ལུ་ཞུ་ཞུཝ་ཨིན་ཟེར་མས་ད། ཏེ་ལྷ་གངྒཱ་གི་མཐའ་མ་གི་ཆུ་ཡི་མཐའ་མ་གི་ལྷ་ཡི་གི་རྟེན་མ་ཎི་བྷ་དྲ་འདི་རྣམ་ཐོས་ཀྱི་བུ་ཡི་གི་བློན་པོ་ཨིན་དོ་འོང་མས། ཏེ་རྣམ་ཐོས་འདི་གིས་ལྷ་བརྒྱ་བྱིན་ལུ་ཞུཝ་མས་ད། ངེ་གི་བློན་པོ་མ་ཎི་བྷ་དྲ་ཟེར་མི་འདི་གིས་ཏེ་ད་བློན་པོ་གྲོང་ཁྱེར་དེ་ནང་གི་བློན་པོ་ཏེ་དབང་ཐང་ཆེ་དྲགས་འདི་ལུ་བུའི་དངོས་གྲུབ་ཅིག་དགོ་ཟེར་ཏེ་དེ་སྦེ་ཨིན་པས་ཟེར། ཏེ་བློན་པོ་འདི་ལུ་ང་བཅས་ཀྱིས་བུའི་དངོས་གྲུབ་ཅིག་བྱིན་ཚུགསཔ་འདྲཝ་ཅིག་འབད་བ་ཅིན་ཁོ་གིས་ང་བཅས་ལྷ་འདི་ཚུ་ལུ་མཆོད་པ་དང་ཏེ་ཞབས་ཏོག་ཡང་ལེགས་ཤོམ་སྦེ་འབད་ནི་ཨིན་པས་ཟེར། ཏེ་ཁོ་གིས་སྨོན་ལམ་བཏབ་བཏུབ་སྦེ་ང་བཅས་ཀྱིས་བུའི་དངོས་གྲུབ་ཅིག་བྱིན་མ་ཚུགསཔ་འདྲཝ་ཅིག་འབད་བ་ཅིན་ཁོ་གིས་ཏེ་མ་བཏུབ་ཅིག་འབད་ནི་ཨིན་པས་ཟེར་ཏེ་ལྷའི་དབང་པོ་བརྒྱ་བྱིན་ལུ་རྣམ་ཐོས་ཀྱི་བུ་གིས་དེ་སྦེ་ཞུ་ཞུཝ་ཨིན་ཟེར་མས། བརྒྱ་བྱིན་ལྷའི་དབང་པོ་གིས་ཏེ་དེ་སྦེ་གསུངས་གནངམ་མས་ཟེར་མས། ད་བུའི་དངོས་གྲུབ་བྱིན་ནི་འདི་གནམ་མེད་ས་མེད་ལཱ་ཁག་ར་ཡོད་ཟེར། ཨིན་རུང་ཏེ་ཁོ་གིས་ཐབས་ཅིག་འབད་གེ་ཟེར། དེའི་སྐབས་སུ་ལུ་ཏེ་ལྷའི་ཡུལ་ལས་ལྷའི་གི་སྲས་ཅིག་ལྷའི་གི་བུ་ཅིག་ཏེ་ཤི་ནི་གི་དུས་ཚོད་རན་ཏེ་སྦེ་འདུག་ཟེར་མས། དེ་ལས་ལྷའི་དབང་པོ་བརྒྱ་བྱིན་གྱིས་ཏེ་ལྷའི་གི་སྲས་འདི་ལུ་དེ་སྦེ་བཀའ་གནང་གནངམ་ཨིན་ཟེར་མས། ད་ཁྱོད་ལྷ་ཡུལ་ལས་འཆི་འཕོ་ནི་གི་དུས་ཚོད་རན་ཆི་འདུག་ཟེར། ད་ཁྱོད་མར་བློན་པོ་གི་བུ་སྦེ་སྐྱེ་བར་སོང་ཤིག་ཟེར་ལྷའི་དབང་པོ་བརྒྱ་བྱིན་གྱིས་ལྷའི་སྲས་འདི་ལུ་དེ་སྦེ་གསུངས་གསུངསམ་ཨིན་ཟེར་མས། དེ་ལས་ལྷའི་སྲས་འདི་གིས་ང་འཇིག་རྟེན་མི་ཡུལ་ལུ་སྐྱེས་ཞིནམ་ལས་ཏེ་རབ་ཏུ་བྱུང་སྟེ་སྦེ་དགེ་སློང་འབད་ནི་སྦེ་ཨིན་ཟེར། དགེ་སློང་སྦེ་ཆོས་འབད་ནི་སྦེ་ཨིན་ཟེར། ག་དེམ་ཅིག་སྦེ་བློན་པོ་གི་རིགས་མཐོ་བ་ཅིག་གི་བུ་ཚུ་སྦེ་སྐྱེཝ་འདྲཝ་ཅིག་འབད་བ་ཅིན། རིགས་མཐོ་བ་བློན་པོ་གི་བུ་ཚུ་སྦེ་སྐྱེཝ་འདྲཝ་ཅིག་འབད་བ་ཅིན་ཏེ་རབ་ཏུ་བྱུང་སྟེ་སྦེ་དགེ་སློང་འཛུལ་མི་ཚུགས་ནི་མས་ཟེར། ཏེ་ཁོ་གིས་ལྷའི་དབང་པོ་བརྒྱ་བྱིན་ལུ་དེ་སྦེ་ཞུ་ཡི་ཟེར་མས། ཏེ་ལྷའི་དབང་པོ་བརྒྱ་བྱིན་གྱིས་གསུངམ་མས་ཟེར་མས། ཁྱོད་ར་བློན་པོ་གི་བུ་སྦེ་སྐྱེཝ་ལན་ཆི་ཤིག། ཁྱོད་རབ་ཏུ་བྱུང་སྟེ་སྦེ་དགེ་སློང་འཛུལ་ནི་གི་ཐབས་ཅིག་རྒྱབ་སྐྱོར་ཅིག་ང་ར་གིས་འབད་འོང་ཟེར་ཏེ་ལྷ་བརྒྱ་བྱིན་གྱིས་དེ་སྦེ་གསུངས་ཡི་ཟེར། དེ་ལས་ལྷའི་སྲས་དེ་ཏེ་བརྒྱ་བྱིན་གྱིས་བསྐུལ་བ་ལྟར་དུ་སྦེ་ཏེ་ཡར་ལས་ལྷའི་ཡུལ་ལས་ཚེ་འཕོས་ཞིནམ་ལས་བློན་པོ་གི་ཏེ་བུ་ཚུ་སྦེ་སྐྱེཝ་ལེན་ཡི་ཟེར་མས་ད། བུ་ཚུ་འདི་སྐྱེ་བའི་སྒང་ལས་ཏེ་དབྱིབས་ལེགས་ཤིང་ལྟ་ན་སྡུག་པ། མཛེས་ཤིང་ཡིད་དུ་འོང་བ་བུ་ཚུ་འཇའ་རིསམོ་ཅིག་སྦེ་སྐྱེཝ་ལེན་ཡི་ཟེར་མས་ད། ཏེ་དེའི་སྐབས་སུ་ལུ་བློན་པོ་གི་བུ་ཚུ་འདི་སྐྱེས་ཞིནམ་ལས་ཏེ་མཚན་མཁན་ཟེར་ང་བཅས་ར་ཨ་ལུ་གི་སྐྱེས་སྐར་བལྟ་ནི་ཟེར་མཚན་མཁན་བལྟ་མི་ཅིག་སྡོད་ས་བསྐྱལ་ཏེ་སྦེ་མཚན་ལྟས་བལྟ་དོ་ཨིན་ཟེར་མས། ཏེ་མཚན་བལྟ་མི་གི་རྩིས་འདི་གིས་དང་པ་ར་བུ་ཚུ་འདི་ག་ལས་ཐོབ་ཐོབ་སྨོ་ཟེར་དྲིཝ་མས་ཟེར་མས། ཏེ་ཆུ་བོ་གངྒཱ་གི་ལྷ་འདི་ལས་ཏེ་དངོས་གྲུབ་ཞུ་ཞུཝ་ཨིན་ཟེར་ཁོ་གིས་བློན་པོ་འདི་གིས་དེ་སྦེ་གསུངས་ཡི་ཟེར། ཏེ་དེ་འབད་ནི་འདི་གིས་བུ་ཚུ་འདི་གི་མིང་ཡང་གངྒཱ་དྷ་ར་ཟེར། མིང་ཆུ་བོ་གངྒཱ་ལས་དྲངས་ཞིནམ་ལས་མིང་གངྒཱ་དྷ་ར་ཟེར་མིང་དེ་སྦེ་བཏགས་བཏགསཔ་ཨིན་ཟེར་མས། བློན་པོ་གི་བུ་འདི་ལུ་མིང་གངྒཱ་དྷ་ར་ཟེར་བཏགས་བཏགསཔ་མས། དེ་ལས་རིམ་པ་བཞིན་དུ་བུ་ཚུ་འདི་ཕོཝ་རྒྱས་སྦེ་འབད་ཞིནམ་ལས་ཏེ་ཁོ་རའི་གི་ཕམ་འདི་ཚུ་ལུ་ང་རབ་ཏུ་བྱུང་ནི་ཨིན། ང་དགེ་སློང་འབད་དགོ་པས་ཟེར་ཞུ་བ་ཕུལ་ཕུལཝ་ཨིན་ཟེར་མས། ཏེ་ཕ་མ་གིས་ཏེ་ད་ང་བཅས་བློན་པོ་གི་རིགས་རྒྱུད་ཨིན་ཟེར། ཕྱུག་པོའི་གི་རིགས་ཨིན་ཟེར། ང་བཅས་ལུ་ལོངས་སྤྱོད་མ་ཁེངས་དེ་ཅིག་ཡོད་ཟེར། བུ་ཡོད་རུང་མེད་རུང་ཁྱོད་གཅིག་ལས་བརྒལ་མེད་ཟེར། དེ་འབད་ནི་འདི་གིས་ང་བཅས་ཀྱི་རིགས་རྒྱུད་བསྐྱང་དགོ་ཟེར། རྒྱུ་ནོར་ལོངས་སྤྱོད་བདག་འཛིན་འབད་དགོ་ཟེར། ཕ་མའི་གི་ཞབས་ཏོག་ཞུ་དགོ་ཟེར། དེ་འབད་ནི་འདི་གིས་ཁྱོད་དགེ་སློང་འབད་ནི་མེད། རབ་ཏུ་བྱུང་ནི་མེད་ཟེར་ཕ་མ་གིས་གནང་བ་གནང་མ་བཏུབ་པས་ཟེར་མས། དེ་ལས་བུ་ཚུ་འདི་ཏེ་རབ་ཏུ་བྱུང་ནི་གི་གོ་སྐབས་འདི་མ་ཐོབ་པར་འབད་ཞིནམ་ལས་ཁོ་སེམས་མ་དགའ་བར་སྦེ་ཏེ་ད་ཁོ་ར་མནོ་བསམ་དེ་སྦེ་བཏང་ཡི་ཟེར་མས། ད་ངེ་གི་མི་ཚེ་འདི་ལུ་ཡུན་རིངམོ་སྦེ་སྡོད་དེ་འབད་ས་ཅིག་རུང་ང་གིས་རབ་ཏུ་བྱུང་དགེ་སློང་འཛུལ་ཏེ་སྦེ་ཆོས་འབདཝ་འདི་མི་བདེན་མས། ད་དེ་བ་ནི་ང་ཏེ་ལྕེབས་ཏེ་སྦེ་ཤི་སོཔ་དྲག་ནི་མས། ཤི་ཞིནམ་ཐ་མལ་པའི་གི་ཏེ་སྐྱེ་བོ་ཅིག་ལེན་ཞིནམ་ཏེ་དེ་ལས་རབ་ཏུ་བྱུང་སྟེ་སྦེ་ཆོས་འབད་དགོ་པས་ཟེར་ཁོ་ར་མནོ་བསམ་དེ་སྦེ་བཏང་སྟེ་སྦེ་ཏེ་དེ་ལས་ག་གིས་མ་ཤེས་པར་གསང་ཞིནམ་བྱག་སྦོམ་ཅིག་བྲག་མཐོན་པོ་ཅིག་གུ་འཛེགས་སྦེ་འབད་ཞིནམ་བྱག་གུ་ལས་མར་མཆོང་ཤོརཝ་ཨིན་ཟེར་མས། བྱག་གུ་ལས་མར་མཆོང་སྟེ་འབད་ས་ཅིག་རུང་ཏེ་ཁོ་ཤི་མ་བཏུབ་པས་ཟེར་མས། དེ་སྦེ་ཤི་མ་བཏུབ་པར་དེ་ལས་ཆུ་སྦོམ་ཅིག་གི་མཐའ་མར་སོང་ཞིནམ་ཆུ་ནང་མཆོང་ཤོརཝ་ཨིན་ཟེར་མས། ཆུ་ནང་མཆོང་སྟེ་འབད་ས་ཅིག་རུང་བུ་ཚུ་འདི་ཆུ་གིས་འབག་མི་བཏུབ་པས་ཟེར་མས། དེ་ལས་དེ་སྦེ་ཤི་མ་བཏུབ་སྦེ་འབད་ཞིནམ་ལས་དུག་ཅིག་ཟ་སོ་ཡི་ཟེར་མས། དུག་ཟ་སྟེ་འབད་ས་ཅིག་རུང་ཁོ་ལུ་གནོད་མ་ཚུགས་པས་ཟེར། དེ་ལས་བུ་ཚུ་འདི་ཁོ་ར་དེ་སྦེ་མནོ་བསམ་བཏང་བཏངམ་ཨིན་ཟེར་མས། ད་ང་གིས་བྱག་ལས་མར་མཆོང་སྟེ་འབད་རུང་ཆུ་ནང་ལྕེབས་ཏེ་འབད་རུང་དུག་ཟ་སྟེ་འབད་ས་ཅིག་རུང་ད་ང་ཤི་མི་བཏུབ་པས། ད་དེ་བ་འདི་རྒྱལ་པོའི་ཁྲིམས་དང་འགལ་བ་ཅིག་འབད་བ་ཅིན་ཏེ་དེ་ལས་རྒྱལ་པོ་གིས་ཉེས་ཁྲིམས་བཀལ་ཏེ་སྦེ་བསད་འོང་། ཨ་ནི་འབད་བ་ཅིན་ང་ཤི་ཚུགས་ནི་མས་ཟེར་ཁོ་ར་དེ་སྦེ་མནོ་བསམ་བཏང་ཡི་ཟེར་མས། ཏེ་དེ་ལས་རྒྱལ་པོ་གིས་ཏེ་ཕོ་བྲང་གི་ཏེ་ལྡུམ་ར་ཅིག་ནང་ལུ་སྐྱེད་མོས་ཚལ་ནང་ལུ་སོང་སོཔ་ཨིན་ཟེར་མས། དེ་ཁར་ལུ་རྒྱལ་པོ་གི་བཙུནམོ་འདི་ཚུ་ཏེ་སྲས་དང་སྲསམོ་འདི་ཚུ་ག་ར་ཁྲུས་རྐྱབ་སྟེ་སྦེ་སྐུ་ཁྲུས་གནང་སྟེ་སྦེ་ཞིནམ་གཟུགས་ཁ་གི་རྒྱན་ཆ་དང་གོ་ལ་འདི་ཚུ་ག་ར་ཕུད་ཞིནམ་ལས་ཤིང་ཅིག་གུ་དཔྱང་སྦེ་སྦེ་བཞག་ནུག་ཟེར་མས། དེ་ལས་ཁོ་གིས་ཙང་དང་རྒྱལ་པོ་གི་བཙུནམོ་དང་སྲས་སྲསམོ་འདི་ཚུ་གི་གོས་དང་རྒྱན་ཆ་འདི་ཚུ་འཐུ་འབག་སྦེ་སྦེ་ཏེ་དེ་ལས་བྱོག་རྫི་བལྟ་བལྟཝ་ཨིན་ཟེར། ཏེ་བྱོགཔ་ནང་ལུ་རྒྱལ་པོ་གི་སྒོ་ར་སྒོ་སྲུང་མི་སྒོ་སྲུང་འདི་ཚུ་གིས་ཏེ་དེ་ལས་བཟུང་སྟེ་དེའི་སྐབས་སུ་ལུ་རྒྱ་གར་ནང་རྒྱལ་པོ་མ་སྐྱེས་དགྲ་ཟེར་མི་འདི་ཨིན་པས། ད་ཨ་ནཱ་རྒྱལ་པོ་མ་སྐྱེས་དགྲ་གི་སྐུ་མདུན་བསྐྱལ་ད་པས་ཟེར་མས་ད། ཏེ་དེ་ལས་རྒྱལཔོ་དགོངསམ་ཁྲེལ་སྦེ་སྦེ་ཞིནམ་ཏེ་དེ་ལས་མདའ་དང་གཞུ་འབག་འོང་ཞིནམ་ཏེ་བུ་ཚུ་འདི་གུ་མདའ་འཕང་འཕངམ་ཨིན་ཟེར་མས། མདའ་འཕང་སོང་པ་ཨིན། ནཱ་ལས་ཕར་མདའ་ཕར་རྐྱབ་ཅི་ར་ཕར་བུ་ཚུ་འདི་གུ་མི་རེག་པར་ཞིནམ་ཕར་ལས་ཚུར་ཚུར་ལོག་རྒྱལ་པོ་གི་སྐུ་མདུན་ལུ་མདའ་ཚར་གཉིས་ར་རྐྱབ་སྟེ་མདའ་ཚར་གསུམ་རྐྱབ་སྟེ་འབད་ས་ཅིག་རུང་བུ་ཚུ་འདི་གུ་མདའ་མི་རེག་པར་ཞིནམ་མདའ་ཕར་ལས་ལོག་སྟེ་སྦེ་རྒྱལ་པོའི་སྐུ་མདུན་ལུ་ཕུལཝ་མས་ཟེར། དེ་ལས་རྒྱལཔོ་འདི་ཡ་མཚན་ཆེ་ཞིནམ་ཏེ་བུ་ཚུ་འདི་ལུ་ཨ་ལོ་ཁྱོད་ལྷ་ཨིན་སྨོ་ཀླུ་ཨིན་སྨོ་ཡི་དྭགས་ཨིན་སྨོ་གནོད་སྦྱིན་སྨོ། ང་ལུ་མ་གསང་པར་ཕྲང་སླབ་ཤིག་ཟེར་རྒྱལ་པོ་གིས་དེ་སྦེ་གསུངས་གསུངསམ་ཨིན་ཟེར། དེའི་སྐབས་སུ་ལུ་བུ་ཚུ་འདི་གིས་ང་ལྷ་ཡང་མེན་ཀླུ་ཡང་མེན་གནོད་སྦྱིན་ཡང་མེན་ཟེར། ང་ནཱ་ཏེ་རྒྱལཔོ་ཁྱོད་རའི་གི་ཏེ་བློན་པོ་ཅིག་གི་བུ་ཨིན་ཟེར། ཏེ་རྒྱལཔོ་ལུ་དེ་སྦེ་ཞུ་ཡི་ཟེར་མས། ཏེ་རྒྱལ་པོ་ལུ་ཞུ་ཡི་ཟེར་མས། དེ་ལས་རྒྱལཔོ་འདི་གིས་གསུངས་གསུངསམ་མས་ཁོ་ལུ། ད་ཁྱོད་ལུ་ག་ཅི་འབད་དགོཔ་ཡོདཔ་སྨོ་ཟེར་རྒྱལ་པོ་གིས་ཨ་ནི་སྦེ་གསུངམ་ད་བུ་ཚུ་འདི་གིས་ཏེ་ང་རྒྱལ་པོ་ལུ་ཞུ་ནི་ཅིག་ཡོད་པས་ཟེར་མས། ཏེ་ག་ཅི་སྨོ་སླབ་ཤིག་ཟེར་གསུངམ་ད་ལུ་ཏེ་ང་རབ་ཏུ་བྱུང་སྟེ་སྦེ་དགེ་སློང་འབད་ཞིནམ་ཆོས་ཅིག་འབད་ནི་སྦེ་མནོ་བསམ་བཏངམ་ཨིན་ཟེར། དེ་འབདཝ་ད་ཕམ་གིས་ང་ལུ་གནང་བ་བྱིན་མ་བཏུབ་ཟེར། ཏེ་དེ་འབད་ནི་འདི་གིས་ཏེ་ང་ཤི་ཞིནམ་དོ་རུང་ལོག་ཕྱི་མ་ཏེ་དེ་ལས་ལུས་ཅིག་ལེན་ཏེ་སྦེ་ཆོས་འབད་དགོ་པས་ཟེར་མནོ་བསམ་བཏང་སྟེ་སྦེ་ང་བྱག་གུ་ལས་མར་ཡང་མཆོང་ཅི་ཆུ་ནང་ཡང་ལྕེབས་ཅི་དུག་ཡང་ཟ་ཡི་ཟེར། ཤི་ར་མ་བཏུབ་ཟེར། ད་རྒྱལ་པོའི་ཁྲིམས་དང་འགལ་བ་ཅིག་འབད་བ་ཅིན་རྒྱལ་པོ་གིས་བསད་འོང་ཟེར་མནོ་བསམ་བཏང་སྟེ་སྦེ་ཏེ་ནཱ་ལུ་ཏེ་ལཱ་ངནམ་ཏེ་འབད་དགོ་མི་འདི་དེ་གིས་ཨིན་ཟེར། ད་རྒྱལཔོ་མཐུ་དང་ལྡནམ་ཅིག་ཡོད་པ་ཅིན་ང་ལུ་རབ་ཏུ་བྱུང་སྟེ་སྦེ་ཆོས་འབད་ནི་གི་གནང་བ་ཅིག་གནང་གནང་ཟེར་རྒྱལཔོ་འདི་ལུ་དེ་སྦེ་ཞུ་ཞུཝ་ཨིན་ཟེར། ཏེ་རྒྱལ་པོ་གིས་ཨ་དེ་སྦེ་འབད་བ་ཅིན་བཏུབ་པས། ད་ཁྱོད་ར་རབ་ཏུ་བྱུང་ད། ང་གིས་ཁྱོད་ལུ་རབ་ཏུ་བྱུང་ནི་གི་ཆ་རོགས་ཅིག་འབད་གེ་ཟེར་ཏེ་དེ་ལས་བཀའ་དེ་སྦེ་གནང་སྦེ་ཏེ་རྒྱལཔོ་མ་སྐྱེས་དགྲ་འདི་གིས་ཏེ་བློན་པོ་གི་བུ་འདི་འཁྱིད་ཞིནམ་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་བསྐྱལ་བསྐྱལཝ་ཨིན་ཟེར། ཏེ་སངས་རྒྱས་ལུ་ལོ་རྒྱུས་འདི་ཚུ་ག་ར་ཞིབ་ཆ་སྦེ་ཞུ་སྦེ་འབདཝ་ད་ཏེ་སངས་རྒྱས་ཀྱིས་ཁོ་ལུ་རབ་ཏུ་བྱུང་ནི་གི་གནང་བ་གནང་སྟེ་སྦེ་ཏེ་ཆོས་གོས་རྣམ་གསུམ་བཞེས་སྦེ་སྦེ་ཏེ་དགེ་སློང་བརྫུས་ཆོས་འབད་སངས་རྒྱས་ཀྱིས་ཆོས་སྟོན་ཏེ་སྦེ་འབདཝ་ད་བུ་ཚུ་འདི་དགྲ་བཅོམ་པའི་འབྲས་བུ་ཐོབ་ཡར་སོ་བས་ཟེར་མས། དེ་ལས་རྒྱལ་པོ་མ་སྐྱེས་དགྲ་གིས་སངས་རྒྱས་ལུ་ཞུ་ད་དོ་མས་ད། བཅོམ་ལྡན་འདས་ཟེར། ཁྱེའུ་གཞོན་ནུ་འདི་ཧེ་མ་དགེ་བའི་རྩ་བ་ག་ཅི་བཟུམ་ཅིག་བསྒྲུབས་ཞིནམ་ཁོ་ད་རེས་བྱག་གུ་ལས་མར་མཆོང་རུང་ཆུ་ནང་མཆོང་རུང་དུག་ཟ་རུང་མདའ་རྐྱབ་སྟེ་སྦེ་བསད་དེ་འབད་ས་ཅིག་རུང་ཁོ་ཤི་མ་བཏུབ་མི་འདི་ཁོ་གིས་ལས་ག་ཅི་བཟུམ་ཅིག་བསགས་བསགསཔ་ཡོདཔ་ཨིན་ན་ཟེར་སངས་རྒྱས་ལུ་ཞུ་ད་དོ་མས། དེ་ལས་སངས་རྒྱས་ཀྱིས་དེ་གི་ལོ་རྒྱུས་གསུངམ་མས་ད། ད་སྔོན་གྱི་ལོ་རྒྱུས་གསུངམ་མས། ཁོ་གིས་སངས་རྒྱས་ཀྱི་མངོན་ཤེས་ཀྱིས་གཟིགས་ཞིནམ་ཁོ་ལས་ག་ཅི་བཟུམ་ཅིག་བསགས་ཏེ་སྦེ་ཤི་མ་བཏུབ་མི། སངས་རྒྱས་ཀྱིས་གསུངམ་མས། ད་རྒྱལཔོ་མ་སྐྱེས་དགྲ་ལུ། ཧེ་མ་ཡུལ་ཝཱ་ར་ཎ་སི་ལུ་རྒྱལ་པོ་ཚངས་སྦྱིན་ཟེར་མི་ཅིག་རྒྱལ་ཁབ་སྐྱོང་སྟེ་སྦེ་སྡོད་པའི་གི་དུས་ཚོད་ནང་ཨིན་ཟེར། རྒྱལཔོ་དེ་གི་བཙུནམོ་ཏེ་འཁོར་དང་བཅས་པ་ག་ར་ཏེ་ཕོ་བྲང་གི་ཏེ་ཉེ་འདབས་ནང་སོང་སྦེ་འབད་ཞིནམ་ཏེ་སྐྱེད་མོས་ཀྱི་ཚལ་ནང་ལུ་ཏེ་ཐུགས་སྤྲོ་བཏང་སྟེ་སྦེ་སྡོད་སྡོདཔ་ཨིན་ཟེར། རྒྱལ་པོའི་གི་སྐྱེད་མོས་ཚལ་དེ་ནང་ལུ་ཕོ་བྲང་གི་ཏེ་ཉེ་འཁོར་ནང་ཡོད་མི་ཆ་ཁྱབ་ག་ར་གིས་ཏེ་དེ་ལས་གླུ་འཐེན་འཐེནམ་ཨིན་པས་ཟེར། ཏེ་དེ་ལས་གླུ་འཐེན་ཏེ་སྦེ་སྡོད་པའི་གི་སྐབས་སུ་ལུ་ཏེ་དེ་གི་རྒྱལ་པོའི་ཕོ་བྲང་གི་ར་བ་དེ་གི་ཕྱི་ཁ་ལས་མི་ཅིག་གིས་གནམ་མེད་ས་མེད་སྐད་ཤུགས་སྦེ་རྐྱབ་རྐྱབ་ཨིན་པས་ཟེར་མས། ཏེ་ཁོ་ཡང་ཚུར་གྱི་གླུ་འདི་གོ་ཞིནམ་ལས་ཏེ་དེ་གི་རྟིང་བདའ་ཁོ་གིས་གླུ་འཐེན་འཐེནམ་འོང་མས། ཏེ་ར་བ་གི་ཕྱི་ཁ་ལས་ཏེ་སྐད་གནམ་མེད་ས་མེད་སྐད་ཤུགས་སྦེ་རྐྱབ་སྟེ་སྦེ་ཏེ་དེ་ལས་གླུ་ཅིག་འཐེན་དེས་ཟེར། ད་ཨ་ནི་རྒྱལ་པོ་གིས་གསན་ཞིནམ་ལས་ཏེ་རྒྱལཔོ་དགོངསམ་ཁྲེལ་ཏེ་ང་ལུ་མ་གུས་འབདཝ་མས་ཟེར་ཏེ་བཟུང་མ་བཏང་བཏངམ་ཨིན་ཟེར་མས། ཏེ་བཟུང་སྦེ་འབད་ཞིནམ་ལས་དེ་ལས་རྒྱལ་པོ་གིས་བུ་ཚུ་འདི་ཏེ་དེ་ལས་བསད་ད་ཟེར་བཀའ་གནང་གནངམ་ཨིན་ཟེར་མས། དེ་ལས་ཤན་པ་འདི་ཚུ་གིས་བུ་ཚུ་འདི་བསད་ནི་སྦེ་འཁྱིད་འགྱོ་བའི་སྐབས་སུ་ལུ་ཏེ་བློན་པོ་ཅིག་ཕྱི་ཁ་ལས་སྦེ་ནང་ན་འོངམ་ད་ཁ་ཐུག་རྐྱབ་སྟེ་སྦེ་ཏེ་བློན་པོ་འདི་གིས་མཐོང་ཞིནམ་ལས་གཡོག་འཁོར་ཚུ་ལུ་ཏེ་ཁོ་ག་ཅི་འབདཝ་སྨོ་ཟེར་ན་ཏེ་ཁོ་ཨ་ནི་སྦེ་སྐད་རྐྱབ་སྟེ་སྦེ་ཏེ་རྒྱལ་པོ་གིས་བསད་ཟེར་གསུངས་ཏེ་སྦེ་ཏེ་བསད་ནི་འབདཝ་ཨིན་ཟེར་ཏེ་བསད་ནི་འབད་དེས་ཟེར་མས། དེ་ལས་བློན་པོ་འདི་གིས་ཁོ་མ་བསད་པར་ཨ་ཙི་བཞག་ཤིག། ང་རྒྱལ་པོ་ལུ་གསོལཝ་ཅིག་བཏབ་གེ་ཟེར་ཏེ་རྒྱལ་པོ་གི་ཕོ་བྲང་ནང་སོང་སྦེ་སྦེ་ཏེ་རྒྱལ་པོ་འདི་ལུ་བློན་པོ་འདི་གིས་དེ་སྦེ་ཞུ་བ་ཕུལ་ཕུལཝ་ཨིན་ཟེར་མས། ད་ལྟོ་བསད་ནི་སྦེ་འཁྱིད་འགྱོ་མི་གི་མི་འདི་ཁོ་ལུ་ཉེས་པ་ག་ནི་ཡང་མིན་འདུག་ཟེར། ཏེ་ཁོ་གིས་ནཱ་གླུ་གོ་ཞིནམ་ལས་དེ་གི་གླུ་འདི་གིས་ཏེ་རྣམ་ཅོ་ཁར་གོ་སྦེ་སྦེ་དེ་དང་གཅིག་ཁར་ལུ་སྐད་རྐྱབ་སྟེ་སྦེ་འཐེན་འཐེནམ་ཙམ་ཅིག་མ་གཏོགས་ཅིག་པོ་ལུ་ཁོ་ལུ་ཏེ་རྒྱལ་པོ་གི་ཏེ་ལུ་མ་གུས་པ་དང་བཙུན་མོ་འདི་ཚུ་ལུ་གནོད་པའི་གི་ལཱ་ཁོ་གིས་ག་ནི་ཡང་མ་འབད། ད་ཁོ་མཐུ་དང་ལྡནམ་ཅིག་ཡོད་པ་ཅིན་ཁོ་ཚེ་ཐར་ཅིག་བཏང་གནང་ཟེར་རྒྱལ་པོ་ལུ་གསོལཝ་བཏབ་བཏབཔ་ཨིན་ཟེར། ཏེ་བློན་པོ་འདི་གིས་དེ་སྦེ་གསོལཝ་བཏབ་ནང་ལུ་ཏེ་རྒྱལ་པོ་འདི་གིས་བཀའ་དྲིན་བསྐྱངས་སྦེ་སྦེ་བུ་ཚུ་འདི་ཚེ་ཐར་བཏང་ད་པས་ཟེར་མས་ད། དེ་ལས་བུ་ཚུ་འདི་བློན་པོ་འདི་གི་ཆ་རོགས་སྦེ་གཡོག་རྐྱབ་སྦེ་སྦེ་ལོ་ལེ་ཤ་སྡོད་སྡོདཔ་ཨིན་ཟེར། ད་དེ་ལས་བུ་ཚུ་འདི་དེ་སྦེ་མནོ་བསམ་བཏང་ཡི་ཟེར་མས་ད། ད་འདོད་པའི་གི་ཆོས་ཟེར་མི་འདི་དཔེ་བཞག་པ་ཅིན་རལ་གྲི་གི་སོ་གྱི་ཅུང་གི་ཁ་དང་འདྲ་ཟེར། ཏེ་ད་དེ་བ་འདི་འདོད་པའི་གི་ཆོས་སྤང་ཞིནམ་ལས་ད་རབ་ཏུ་བྱུང་སྟེ་སྦེ་ཆོས་ཅིག་འབད་དགོ་པས་ཟེར་བུ་ཚུ་འདི་མནོ་བསམ་བཏང་སྟེ་སྦེ་བློན་པོ་འདི་ལུ་ཏེ་ད་ང་ཆོས་ཅིག་འབད་ནི་ཨིན་ཟེར་བློན་པོ་འདི་ལུ་དེ་སྦེ་ཞུ་ཞུཝ་ཨིན་ཟེར། ཏེ་དེའི་སྐབས་སུ་ལུ་བློན་པོ་འདི་གིས་ད་ཁྱོད་ར་ཆོས་ཅིག་འབད་ནི་ཨིནམ་འདྲཝ་ཅིག་འབད་བ་ཅིན་བཏུབ་པས། ད་ང་གིས་ཁྱོད་ལུ་བར་ཆད་མི་རྐྱབ། ཏེ་ཁྱོད་ར་དགོན་པ་ཅིག་ནང་སོང་སྦེ་སྦེ་ཆོས་འབད་སོང་ཟེར། ཏེ་དེ་ལས་ཁོ་ར་གི་གཡོག་རྐྱབ་མི་ཆ་རོགས་འདི་ལུ་ཏེ་ཆོས་འབད་བར་བཏང་ད་ཡི་ཟེར་མས། ཏེ་བུ་ཚུ་འདི་གིས་དེ་ལས་དབེན་པའི་རི་ཁྲོད་ཅིག་ནང་སོང་སྦེ་སྦེ་ཏེ་དམ་པའི་གི་ཆོས་ལུ་བརྩོན་པ་བསྐྱེད་དེ་སྦེ་ཏེ་དེ་ལས་རང་སངས་རྒྱས་ཀྱི་འབྲས་བུ་ཐོབ་ཅི་པས་ཟེར་མས་ད། དེ་ལས་རང་སངས་རྒྱས་ཀྱི་འབྲས་བུ་ཐོབ་སྦེ་སྦེ་འབད་ཞིནམ་ལས་ཤུལ་ལས་ཨ་ནི་རང་སངས་རྒྱས་འདི་དོ་རུང་ལོག་མར་ཧེ་མ་ཁོ་རའི་གི་ཏེ་དེ་ལས་རྗེ་བོ་ཁོ་རའི་གི་བློན་པོ་འདི་བཞུགས་སར་འོང་སྦེ་སྦེ་ཏེ་བློན་པོ་འདི་ལུ་ཏེ་བསོད་སྙོམས་དང་འཚོ་བའི་ཡོ་བྱད་འདི་ཚུ་ཏེ་དེ་ལས་བློན་པོ་འདི་ལས་ལེན་སྦེ་སྦེ་ཏེ་བློན་པོ་འདི་གིས་འཚོ་བའི་ཡོ་བྱད་ཕུལ་ཏེ་སྦེ་འབད་བའི་སྐབས་སུ་ལུ་རང་སངས་རྒྱས་འདི་གིས་རྫུ་འཕྲུལ་སྟོན་ཏེ་སྦེ་ཏེ་སྐུ་གཟུགས་གུ་ལས་ཆུ་དེ་ལས་མེ་ཏེ་དེ་ལས་འོད་ཟེར་ཆེན་པོ་གཏོང་བ་ལ་སོགས་པའི་གི་རྫུ་འཕྲུལ་ལེ་ཤ་ཅིག་ཆོ་འཕྲུལ་རྣམ་པ་18་འབད་མི་ཅིག་སྟོན་ཡི་ཟེར། ཏེ་བློན་པོ་འདི་ཏེ་ཁོ་ར་གི་ཧེ་མ་ཆ་རོགས་ཨིན་པས། ད་ཁོ་ཆོས་འབད་རང་སངས་རྒྱས་ཀྱི་འབྲས་བུ་ཐོབ་ཆི་མི་འདི་ལུ་ཏེ་ཚད་མེད་པའི་གི་སྤྲོ་བ་ཅིག་སྐྱེས་ཏེ་སྦེ་ཏེ་དེ་ལས་བློན་པོ་འདི་གིས་དེ་སྦེ་གསུངས་ཡི་ཟེར་མས་ད། ཁོ་ཁྱོད་ཏེ་མི་ཚེ་འདི་ལུ་མ་ཤི་བར་ཆོས་འབད་དེ་སྦེ་འབྲས་བུ་ཐོབ་ནི་ཡོད་མི་འདི་ཏེ་ངེ་གི་ང་ལས་བརྟེན་ཏེ་སྦེ་ཨིན་ཟེར། ད་ང་ཡང་ད་ཁྱོད་ཀྱི་ཐུགས་རྗེ་བྱིན་རླབས་ལས་བརྟེན་ཏེ་སྦེ་སྐྱེ་བོ་ག་ཏེ་ར་སྐྱེས་ཏེ་འབད་ས་ཅི་རུང་ཕྱུགཔོ་གི་རིགས་སྦེ་ཚེ་རིངམ་སྦེ་ཏེ་གཞན་ལས་བརྒྱ་འགྱུར་སྟོང་འགྱུར་གྱིས་ཁྱད་དུ་འཕགས་པའི་གི་བསོད་ནམས་ཅན་ཅིག་སྦེ་སྐྱེ་བཅུག་ཅིག་ཟེར་བློན་པོ་འདི་ཁོ་ར་གིས་རང་སངས་རྒྱས་འདི་ལུ་ཏེ་སྐུ་ཚེ་གཅིག་གི་ཏེ་ཡོ་བྱད་འདི་ཚུ་ཕུལ་སྦེ་སྦེ་སྨོན་ལམ་འདི་ཨ་ནི་སྦེ་བཏབ་བཏབཔ་ཨིན་ཟེར། ཏེ་ཨ་ནི་བཅོམ་ལྡན་འདས་ཀྱིས་དེའི་སྐབས་སུ་ལུ་རྒྱལ་པོ་མ་སྐྱེས་དགྲ་ལུ་གསུངམ་མས་ད། རྒྱལ་པོ་མ་སྐྱེས་དགྲ་ལུ་ཏེ་ཨ་ནཱ་ཧེ་མ་ཏེ་རྒྱལཔོ་ཚངས་བྱིན་གྱིས་བསད་ནི་འབད་མི་གི་བུ་ཚུ་ཚེ་ཐར་བཏང་མི་གི་བློན་པོ་འདི་ད་རེས་ཨ་ནཱ་ཏེ་དེ་ལས་བུ་ཚུ་འདི་ཨིན་ཟེར། ཏེ་ཁོ་ཏེ་བྱག་གུ་ལས་མར་མཆོང་རུང་ཆུ་ནང་ལྕེབ་རུང་དུག་ཟ་རུང་རྒྱལཔོ་གིས་བསད་དེ་འབད་ས་ཅི་རུང་ཤི་མ་བཏུབ་མི་འདི་ཧེ་མ་ཚེ་ཐར་བཏང་བཏང་པའི་གི་ཏེ་ལས་ཀྱི་རྣམ་སྨིན་ཨིན་པས་ཟེར། སེམས་ཅན་གཅིག་ཚེ་ཐར་བཏང་མི་གི་ལས་ཀྱི་རྣམ་སྨིན་ནི་ཨ་ནི་ཚུན་ཚོད་ཐོབ་ནི་ཡོད་ཟེར། ཏེ་ཨ་ནི་སྦེ་སངས་རྒྱས་ཀྱིས་དེ་སྦེ་གསུངས་ཡི་ཟེར་མས་ད། ཏེ་ཁོ་སེམས་ཅན་ཚེ་ཐར་བཏང་མི་གི་ཏེ་ནུས་པ་འདི་འཕེན་པ་འདི་ལས་བརྟེན་ཞིན་ན་སྐྱེ་བ་ག་ཏེ་ར་སྐྱེས་ཏེ་འབད་ས་ཅིག་རུང་ཁོ་སྲོག་ལུ་བར་ཆད་རྩ་ལས་ར་མི་འབྱུང་ཟེར། ཏེ་ད་རེས་འབྲས་བུ་ཆེན་པོ་ཐོབ་མི་འདི་ཏེ་ཧེ་མ་རང་སངས་རྒྱས་ལུ་ཏེ་དེ་ལས་ཞབས་ཏོག་བསྙེན་བཀུར་ཕུལ་ཏེ་སྦེ་སྨོན་ལམ་དེ་སྦེ་བཏབ་ནི་འདི་གིས་ཨིན་ཟེར་སངས་རྒྱས་ཀྱིས་རྒྱལ་པོ་མ་སྐྱེས་དགྲ་ལུ་དེ་སྦེ་གསུངས་གནང་ཡི་ཟེར། ད་ཨ་ནི་འབདཝ་ད་ལུ་ཏེ་ཨ་ནི་གངྒཱ་དྷ་ར་ཟེར་མི་འདི་གི་ཏེ་གཏམ་རྒྱུད་འདི་ཏེ་ག་ཅི་གི་དོན་ལུ་ཨིན་མས་གོ་ཟེར་བ་ཅིན་ང་བཅས་ར་སེམས་ཅན་གྱི་སྲོག་བླུ་བ་ཅིན་སེམས་ཅན་ཚེ་ཐར་བཏངམ་འདྲཝ་ཅིག་འབད་བ་ཅིན་ད་ལྟོ་འབད་ཚེ་ང་བཅས་ར་གིས་མིག་གིས་མ་མཐོངམ་སྨོ། ཏེ་ཕན་པ་ཨ་ནི་ཚུན་ཚོད་ཡོད་ཟེར་མི་ཅིག་ཏེ་ཨ་ནི་གཏམ་རྒྱུད་འདི་གིས་སྟོནམ་མས། ཏེ་ད་ལྟོ་ང་བཅས་ར་མིག་ཏོ་ཁར་མཐོང་མས་མེན་ན། ཏེ་ལ་ལུ་ཅིག་ན་ནི་ཚ་ནི་ག་ནི་ཡང་མེད་པར་རྐྱེན་ཆུང་ཀུ་ཅིག་གིས་ཡུདཔ་ཐེངས་ཅིག་ནང་ཡང་ཤི་མི་འདུག། དེ་ཚུ་ག་ཅི་མས། ཧེ་མ་སེམས་ཅན་གྱི་སྲོག་གཅོད་གཅོད་པའི་གི་རྣམ་སྨིན་གྱིས་སྦེ་ཏེ་འཆི་བ་ཨ་ནི་ཚུ་འོང་མས། ལ་ལུ་ཅིག་ཏེ་བྱག་སྦོམ་ཆུང་དེ་གུ་ལས་མར་ཏེ་འབུབ་རིལ་ཏེ་འགྱོ་སྟེ་འབད་ས་ཅིག་རུང་ཤི་མ་བཏུབ་མི་ཡོདཔ། ཏེ་ཚར་གཉིས་གཉིས་གསུམ་གསུམ་འབུབ་རིལ་རུང་མ་ཤི་བར་སྡོད་མི་ཡོད་པས། ད་ཨ་ནི་ཚུ་ཚེ་སྔ་མ་སེམས་ཅན་གྱི་སྲོག་བླུ་སེམས་ཅན་ཚེ་ཐར་བཏང་སྦེ་འབད་བའི་ལས་ཀྱི་རྣམ་སྨིན་ཨིན་པས། ཏེ་ཨ་ནི་ང་བཅས་ར་བསད་པས་ཚེ་ཐུང་བརྡུངས་པས་ནད་མང་ཟེར། སེམས་ཅན་བསདཔ་འདྲཝ་ཅིག་འབད་བ་ཅིན་དེ་གིས་ཚེ་ཐུངམ་ཨིན་ཟེར། ཏེ་སེམས་ཅན་གྱི་སྲོག་བླུ་འདྲཝ་ཅིག་འབད་བ་ཅིན་ཚེ་རིངམ་ཨིན་ཟེར། མི་ཚེ་འདི་ལུ་ང་བཅས་ར་གི་ཚེ་ཡི་བར་ཆད་ཞི་བའི་ཁར་ལུ་ཚེ་ཕྱི་མ་བཟུམ་ཅིག་འབད་ས་ཅིག་རུང་ཚེ་ལུ་བར་ཆད་མེད་པར་འོངམ་ཨིན་ཟེར། ཏེ་ཨ་ནི་གཏམ་རྒྱུད་འདི་ཚུ་ལུ་ཉན་ཞིན་ན་སེམས་ཅན་སྲོག་བླུ་ནི་འདི་ཚེ་ཐར་བཏང་ནི་འདི་ཕན་པ་ཨ་ནེམ་ཅིག་འདུག་ཟེར་ང་བཅས་ར་གིས་ཧ་གོ་དགོ་ཟེར་སླབ་ནི། ད་དེ་ལས་བམ་པོ་གཉིས་པའི་གི་གཏམ་རྒྱུད་གཉིས་པ་འདི་རྒྱལ་པོ་གསལ་རྒྱལ་གྱི་བུ་མོ་རྡོ་རྗེ་མ་ཟེར་མི་འདི་གི་ཏེ་དེ་ལས་གཏམ་རྒྱུད་ཨིན། ད་ཨ་ནི་གཏམ་རྒྱུད་འདི་ཚུ་ག་ར་སངས་རྒྱས་ཤཱཀྱ་ཐུབ་པ་རྒྱ་གར་ནང་སྡོད་པའི་སྒང་གི་ཏེ་ལོ་རྒྱུས་གུ་ལས་འབད་ཞིན་ན་ཏེ་སངས་རྒྱས་ཀྱིས་མངོན་ཤེས་ཀྱིས་སྦེ་བཤད་བཤད་པའི་གི་གཏམ་རྒྱུད་ཨིན། སངས་རྒྱས་ཤཱཀྱ་ཐུབ་པ་རྒྱ་གར་ནང་བཞུགས་པའི་གི་སྐབས་སུ་ལུ་དེ་སྒང་རྒྱ་གར་གྱི་གྲོང་ཁྱེར་མཉན་ཡོད་ནང་ལུ་ཏེ་རྒྱལ་པོ་གསལ་རྒྱལ་ཟེར་མི་ཅིག་ཏེ་རྒྱལ་སྲིད་སྐྱོང་སྟེ་སྦེ་བཞུགས་པའི་སྐབས་ཨིན་ཟེར་མས། ད་རྒྱ་གར་གྱི་གྲོང་ཁྱེར་མཉན་ཡོད་ལུ། ད་ལྟོ་ཝཱ་ར་ཎ་སི་ལས་འབད་ཞིན་ན་ཉིན་ལམ་གཅིག་གི་ས་འགྱོཝ་ནང་ཨིན། ད་རྒྱ་གར་གྲོང་ཁྱེར་མཉན་ཡོད་འདི་ཁྱེད་ར་ཆ་ཁྱབ་ག་ར་གིས་གནས་སྐོར་འགྱོ་བའི་སྐབས་སུ་ལྷོད་ལྷོདཔ་འོང་། སངས་རྒྱས་ལོ་25ཟེར་མི་འདི་ཏེ་ཨ་ནི་ཁར་ལུ་བཞུགས་བཞུགསཔ་ཨིན། ད་ཨ་ནཱ་རྒྱལ་པོ་གསལ་རྒྱལ་ཟེར་མི་འདི་གི་བཙུནམོ་སྦོམ་ཤོས་འདི་ལས་བུམོ་གཅིག་སྐྱེས་ཡི་ཟེར་མས། ད་ཏེ་བུམོ་འདི་གི་མིང་རྡོ་རྗེ་མོ་ཟེར། བུ་མོ་རྡོ་རྗེ་ཟེར་སླབ་ཨིན་ཟེར་མས། ད་བུ་མོ་རྡོ་རྗེ་མོ་ཟེར་ཏེ་རྒྱལ་པོ་གསལ་རྒྱལ་གྱི་བུམོ་ཨིན་པས། བཙུནམོ་སྦོམ་ཤོས་འདི་ལས་སྐྱེས་སྐྱེསཝ་ཨིན་ཟེར། ཏེ་དེའི་སྐབས་སུ་ལུ་སངས་རྒྱས་ཤཱཀྱ་ཐུབ་པ་ག་ཏེ་ལུ་བཞུགས་ཡི་ཟེར་བ་ཅིན་རྒྱ་གར་གྱི་གྲོང་ཁྱེར་མཉན་ཡོད་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་ལུ་སངས་རྒྱས་དེ་ཁར་ལུ་བཞུགས་ཏེ་ཡོདཔ་ཨིན་ཟེར། རྒྱལ་པོ་གསལ་རྒྱལ་གྱི་བཙུནམོ་སྦོམ་ཤོས་འདི་གི་བུམོ་རྡོ་རྗེ་མོ་འདི་སྐྱེ་བའི་སྒང་ལས་ར་བཞིན་རབ་ཏུ་མི་སྡུག་པ་ཟེར་གདོང་གནམ་མེད་ས་མེད་འདྲོག་སི་སི་སྦེ། དེ་ལས་ལུས་ཀྱི་ཤ་འདི་ཚུ་བཟུམ་ཅིག་འབད་ས་ཅིག་རུང་ཨ་ནི་ང་བཅས་ར་ཏེ་གནམ་མེད་ས་མེད་ཤ་རྩུབ་དྲགས་སྦེ་པགས་ཀོ་གཏུབ་པ་པ་སྦེ་ཏེ་ཤ་རྩུབ་དྲགས་སྦེ། དེ་ལས་གཟུགས་ཁ་གི་པགས་ཀོ་འདི་ཚུ་ཡང་སྟག་གི་པགས་ཀོ་བཟུམ་སྦེ་གནམ་མེད་ས་མེད་སྲ་དྲགས་ཀོ་དྲགས་སྦེ། ཏེ་མགུ་ཏོ་གུ་གི་སྐྱ་འདི་ཚུ་བཟུམ་ཅིག་འབད་ས་ཅིག་རུང་ཕོརཔ་དང་རྟ་འདི་ཚུ་གི་ཟེའུ་བཟུམ་སྦེ་གནམ་མེད་ས་མེད་སྐྱ་སྲ་དྲགས་ཀོ་དྲགས་སྦེ་ཨ་ནི་སྦེ་འབད་མི་གི་བུམོ་ཅིག་སྐྱེས་ཡི་ཟེར་མས། ད་གནམ་མེད་ས་མེད་བཟོ་ཉེས་ཅིག་སྦེ་སྐྱེས་སྐྱེསཝ་ཨིན་པས། ད་ཏེ་ཨ་ནི་སྦེ་སྐྱེས་སྦེ་འབད་ཞིནམ་ལས་ཏེ་རྒྱལཔོ་ཁོ་རའི་གི་རིགས་རྒྱུད་འདི་ལུ་ཏེ་གཞན་གྱིས་དམའ་ཕབ་རྐྱབ་ནི་མས་ཟེར་ཐུགས་བཞེད་གནང་། ཏེ་ད་ཏེ་རྒྱལ་པོའི་གི་བཙུནམོ་སྦོམ་ཤོས་ལས་སྐྱེས་སྐྱེསཝ་སྦེ་འབད་ནི་འདི་གིས་ཏེ་ཕངས་ཡང་ཕངས་སྦེ་སྦེ་ཏེ་རྒྱལ་པོ་གིས་ད་མོ་ཕོ་བྲང་གི་ཕྱི་ཁ་ལུ་རྩ་ར་ར་བཏང་མ་ད་ཕོ་བྲང་གི་ནང་ན་སྦེ་ར་ཏེ་སྲོག་བདག་འཛིན་འཐབ་ཟེར་ཏེ་རྒྱལ་པོ་གིས་ཨ་ནི་སྦེ་བདག་འཛིན་འཐབ་བཞག་བཞགཔ་ཨིན་ཟེར། དེ་ལས་རིམ་པ་བཞིན་དུ་ཕོཝ་རྒྱས་སྦེ་སྦེ་འབད་ཞིནམ་ལས་ཏེ་བུམོ་རྡོ་རྗེ་མོ་འདི་ཏེ་མོ་མནའ་མ་བཏང་ནི་གི་དུས་ཚོད་རན་ཆི་སྦེ་ཟེར་མས། ད་ཏེ་མནའ་མ་བཏང་ནི་གི་དུས་ཚོད་རན་སྦེ་སྦེ་ཨིན་ཏེ་འབད་རུང་ཏེ་མོ་གི་བཟོ་འདྲེ་འདི་ལུ་བརྟེན་ཞིནམ་ད་རྨགཔ་ཅིག་མི་ཐོབ་ནི་མས་ཟེར་དེ་སྦེ་ཐུགས་བཞེད་གནང་སྟེ་རྒྱལཔོ་གིས་ཁོ་རའི་གི་བློན་པོ་ཅིག་ལུ་བཀའ་གནང་གནངམ་ཨིན་ཟེར། ཁྱོད་ཀྱིས་ང་བཅས་ར་གི་གྲོང་ཁྱེར་ཚུ་ནང་ལུ་ཧེ་མ་རིགས་རྒྱུད་མཐོ་དྲགས་འབད་ཞིནམ་ཤུལ་ལས་ཏེ་དེ་ལས་ལཱ་དང་གཡོག་ག་ནི་མེད་པར་འཁྱམས་ཏེ་སྦེ་སྡོད་པའི་གི་སྤྲང་པོ་ཅིག་རིགས་འདི་མཐོ་དྲགས་འབད་མི་ཅིག་དགོ་ཟེར། ཨིན་རུང་ལཱ་དང་གཡོག་དང་རྒྱུ་སྟོབས་ག་ནི་མེད་པར་སྤྱང་འཁྱམས་ཏེ་སྦེ་སྡོད་པའི་གི་སྤྲང་པོ་ཅིག་ཚུར་འཁྱིད་ཤོག་ཟེར་ཁོ་རའི་གི་བློན་པོ་འདི་ལུ་དེ་སྦེ་བཀའ་གནང་ཡི་ཟེར། ཏེ་བློན་པོ་འདི་གིས་ཏེ་རིགས་མཐོ་དྲགས་རྗེའུ་རིགས་འབད་མི་གི་མི་དབུལ་པོ་སྤྱང་ཀ་ཅིག་ཐོབ་ཅི་ཟེར་མས། ཏེ་དེ་རྒྱལ་པོ་ལུ་ཕུལ་ཕུལཝ་ཨིན་ཟེར། ཏེ་རྒྱལཔོ་འདི་གིས་ཏེ་བུ་ཚུ་འདི་ག་གིས་མ་ཤེས་པར་ཡར་ས་བཙག་ས་ཅིག་ཁར་འཁྱིད་སོང་སྦེ་འབད་ཞིནམ་ཏེ་ཁོ་ལུ་སླབ་སླབཔ་ཨིན་ཟེར་མས། ཁྱོད་ངེ་གི་བུམོ་གི་ཏེ་རྨགཔ་འབད་དགོ་པས་ཟེར། དེ་འབདཝ་ད་ངེ་གི་བུམོ་འདི་ཏེ་འཇིག་རྟེན་ནང་ག་ལས་མ་འདྲ་བའི་གི་མི་སྡུག་པ་ཏེ་འདྲོག་སི་སི་ཅིག་ཨིན་ཟེར། ད་ཨ་ནི་ང་གིས་ཁྱོད་ཀྱི་ཏེ་མནའམ་སྦེ་བྱིན་ནི་སྦེ་ཨིན། ཏེ་ཁྱོད་ཀྱི་གྲོགས་སྦེ་བྱིན་ནི་སྦེ་ཨིན། ཁྱོད་ཀྱིས་མོ་གི་གྲོགས་འབད་འོང་ག་ཟེར་ཏེ་རྒྱལ་པོ་གིས་དེ་སྦེ་བཀའ་གནང་ཡི་ཟེར། དེ་ལས་བུ་ཚུ་འདི་གིས་པུས་མོ་ས་ལུ་བཙུགས་སྦེ་སྦེ་འབད་ཞིནམ་ལས་རྒྱལ་པོའི་བཀའ་བཞིན་དུ་ཕྱག་ཞུ་ནི་ཨིན། རྒྱལ་པོ་གིས་ཏེ་མོ་མ་ཚད་ཏེ་རོ་ཁྱི་ཁྱི་མོ་ཅིག་ངེ་གི་མནའམ་སྦེ་ལེན་ཟེར་བཀའ་གནང་སྟེ་འབད་ས་ཅིག་རུང་ཏེ་ང་གིས་ཕྱག་ཞུ་དགོཔ་ཅིག་ཨིན། ཏེ་བུམོ་དེ་འདི་རྒྱལ་པོའི་གི་གདུང་རྒྱུད་ཀྱི་ཏེ་བུམོ་ཨིན་པས། ཏེ་ང་གིས་ཕྱག་ཞུ་ནི་ཟེར་ཁོ་ར་གིས་རྒྱལཔོ་ལུ་པུས་མོ་ས་བཙུགས་ཏེ་སྦེ་དེ་སྦེ་ཞུ་ཡི་ཟེར་མས། དེ་ལས་རྒྱལ་པོའི་ཐུགས་མཉེས་སྦེ་འབད་ཞིནམ་ལས་ཏེ་རྒྱལ་པོའི་གི་སྲསམོ་རྡོ་རྗེ་མོ་འདི་ཏེ་མི་དབུལ་པོ་འདི་གི་མནའམ་སྦེ་བྱིན་ཡི་ཟེར་མས། དེ་ལས་གཟིམ་ཅུང་ཅིག་རྐྱབ། གཟིམ་ཅུང་འདི་སྒོ་བདུན་བཟོ་སྦེ་འབད་ཞིནམ་ད་ཨ་ནཱ་ཕྱི་ཁར་རྩ་ལས་ར་འགྱོ་ནི་མེདཔ་སྦེ་སྒོ་ནང་ལས་ཕར་སྒོ་དང་པ་གཉིས་པ་གསུམ་པ་ཟེར་ནཱ་ཁྱིམ་སྒོ་བདུན་འབད་མི་ཅིག་གི་ནང་ན་བཙུགས་སྦེ་སྦེ་ཏེ་རྒྱལཔོ་འདི་གིས་ཁོ་ལུ་དེ་སྦེ་བཀའ་གནངམ་མས་ཟེར་མས། ད་ཁྱོད་ར་ཕྱི་ཁར་འགྱོ་དགོཔ་ཐོན་པ་ཅིན་ཨ་ནི་སྒོ་བདུན་འདི་ཏེ་ལྡེ་མིག་རྐྱབ་སྦེ་འབད་ཞིནམ་ཁྱོད་ར་དང་གཅིག་ཁར་འབག་སོང་ཟེར། མོ་ག་གི་གདོང་ལུ་སྟོན་མི་དགོ། ཏེ་ཨ་ནཱ་ལུ་ཏེ་དེ་ལས་བཞག་སྦེ་སྦེ་སོང་། ཁྱོད་ཀྱིས་བྱམས་སྐྱོང་ཆེ་ཏོག་ཏོ་སྦེ་ཞིནམ་བདག་འཛིན་ལེགས་ཤོམ་སྦེ་འཐབ་ཟེར་ཁོ་ལུ་དེ་སྦེ་བཀའ་གནང་། ཏེ་དེ་ལས་རྒྱུ་ནོར་ལོངས་སྤྱོད་མ་བཏུབ་བཏུབ་སྦེ་བྱིན། ཁོ་ལུ་གོ་ས་ཅིག་བློན་པོའི་གོ་ས་ཅིག་གནང་ཡི་ཟེར་མས། དེ་ལས་ཁོ་གིས་རྒྱལ་པོའི་གི་བཀའ་བཟུམ་སྦེ་ར་ཏེ་དེ་སྦེ་ཕྱག་ཞུ་ཡི་ཟེར་མས། ཏེ་ལོ་དག་པ་ཅིག་གི་རྒྱབ་ལས་ཏེ་ཁོང་ར་བློན་པོ་དང་ཏེ་མི་ཆེན་ཆ་ཁྱབ་འདི་ག་ར་ཟས་ཀྱི་སྟོན་མོ་ཅིག་ང་བཅས་འབདན་པར་ཊི་བཟུམ་ཅིག་ཏེ་ད་རང་གི་ཨམ་སྲུ་དང་ཨ་ལུ་དང་ག་ར་གཅིག་ཁར་འཁྱིད་འོང་སྦེ་སྦེ་དགའ་སྤྲོ་འཇུག་ནི་གི་ཟས་ཀྱི་སྟོན་མོ་ཅིག་བཏང་བཏངམ་ཨིན་ཟེར། ཏེ་ཨ་ནི་གི་སྐབས་སུ་ལུ་ག་ར་རང་རང་སོ་སོ་གི་ཏེ་ཆུང་མ་འདི་ཚུ་འཁྱིད་དེ་སྦེ་འོང་དགོཔ་སྦེ་ཏེ་དེ་སྦེ་ཡོད་པས་ཟེར་མས། ཏེ་དེ་ཚེ་ཁོ་གིས་ཏེ་ཁོ་རའི་གི་བཙུནམོ་འདི་ཁོ་གི་ཆུང་མ་འདི་ཨ་རྟག་འཁྱིད་འོང་ནི་མེད་པའི་ཁར་ལུ་དེ་ཚེ་འཁྱིད་འོང་ནི་མིན་ནུག་ཟེར། ཏེ་དེ་ལས་དེ་ཁར་ཡོད་པའི་གི་ཁོ་གི་ཆ་རོགས་ཆ་ཁྱབ་ཀྱིས་ད་ཁོ་གི་ཆུང་མ་འདི་ང་བཅས་ཆ་ཁྱབ་ཀྱིས་བལྟ་བཤལ་ཅིག་ཅིག་ར་བྱེད་དགོ་པས་ཟེར། ཡང་ཅིན་མ་ལས་ར་ལས་ཏེ་སྦེ་ཏེ་དེ་ལས་འཁྱིད་མ་འོང་ནི་མས་ཟེར། ཡང་ཅིན་མ་ཏེ་བསྟུན་བཏུབ་ཅིག་ར་མེད་དེ་སྦེ་འཁྱིད་མ་འོང་ནི་མས། ད་ད་རིས་ང་བཅས་ར་ཏེ་རྒྱུ་འགྲུལ་རྒྱུ་རྫས་བཏབ་ཞིནམ་ཆང་འཐུང་སྦེ་སྦེ་ཁོ་ཆང་གིས་འགྲངས་བཅུག་སྦེ་ཏེ་ཁོ་གི་སྡིག་མི་འབད་ཁོ་གི་ཆུང་མ་འདི་ང་བཅས་ཚར་གཅིག་བལྟ་བར་འགྱོ་གེ་ཟེར་ཁོང་ཆ་ཁྱབ་ཀྱི་ནང་འཁོད་ལས་དེ་སྦེ་ཁ་སླབ་སྦེ་སྦེ་ཏེ་དེ་ཚེ་ཆང་ལེ་ཤ་ཅིག་འཐུང་ཟེར་བཏབ་སྦེ་སྦེ་ཏེ་ཁོ་ཡང་ཆང་གིས་ར་བཟི། ཏེ་འབད་བའི་སྐབས་སུ་ལུ་ཏེ་ཁོ་གི་སྐེད་པ་ལས་ལྡེ་མིག་འཁྱུ་ཞིནམ་ཁོང་ལྔ་འབད་མི་ཅིག་ཕར་མོ་བལྟ་བར་འགྱོ་ནི་གུ་གྲོས་འཆམ་སྦེ་སྦེ་ཏེ་ལཱ་ཁག་དེ་སྦེ་བརྩམས་བརྩམསཔ་ཨིན་ཟེར་མས། ཏེ་དེའི་སྐབས་སུ་ལུ་བུམོ་རྡོ་རྗེ་མོ་འདི་མོ་རའི་གི་ལས་དྲན་ཏེ་ཏེ་མོ་གིས་དེ་སྦེ་མནོ་བསམ་བཏང་བཏངམ་ཨིན་ཟེར་མས། ཝའི་ང་ཏེ་སྔོན་གྱི་སྡིག་པའི་གི་ལས་ག་ཅི་བཟུམ་ཅིག་བསགས་ཏེ་སྦེ་ཏེ་ང་གིས་ཁྱིམ་གནག་དུང་དུང་ཨ་ནི་བཟུམ་ཅིག་ནང་ལུ་ཡང་ཉིམ་མཐོང་ནི་མེད། ཡང་ཟླཝ་མཐོང་ནི་མེད་པར་ཨ་ནི་བཟུམ་ཅིག་ནང་སྡོད་དགོ་མི་འདི་ང་གིས་ལས་ག་ཅི་བཟུམ་ཅིག་བསགས་བསགསཔ་ཨིན་ན་མ་ཟེར་མོ་ར་གནམ་མེད་ས་མེད་ངེས་འབྱུང་སྐྱོ་ཤས་ཅིག་སྐྱེས་སྦེ་སྦེ། དེ་ལས་ད་སངས་རྒྱས་བཅོམ་ལྡན་འདས་ད་ལྟོ་འཇིག་རྟེན་གྱི་ལྷག་པར་དུ་གྲོང་ཁྱེར་མཉན་ཡོད་ནང་ལུ་བཞུགས་ཡི་ཟེར་དེ་སྦེ་གོ་ཡི་ཟེར་མོ་ར་མནོ་བསམ་དེ་སྦེ་བཏང་། ད་སེམས་ཅན་སྡུག་བསྔལ་གྱིས་གདུངས་ཏེ་ཡོད་མི་འདི་ཚུ་ལུ་སྐྱབས་དང་མགོན་འདི་སངས་རྒྱས་ཀྱིས་མཛད་པས་ཟེར་དེ་སྦེ་གོ་ཡི་ཟེར་མོ་ར་དེ་སྦེ་མནོ་བསམ་བཏང་ཞིནམ་དེ་ལས་བཅོམ་ལྡན་འདས་ལུ་རྒྱང་ལས་འབད་ཞིནམ་ཏེ་མོ་རའི་གི་གཟིམ་ཅུང་ནང་ལས་སྦེ་སངས་རྒྱས་བཞུགས་པའི་གི་གྲོང་ཁྱེར་མཉན་ཡོད་ཀྱི་ཕོ་བྲང་འདི་གི་ཁ་ཐུག་ལུ་ཕྱག་འཚལ། ཏེ་དེ་ལས་དེ་སྦེ་ཞུ་ཞུཝ་ཨིན་ཟེར་མས། ད་ཐུགས་བརྩེ་བ་ཆེན་པོས་དགོངས་ཏེ་སྦེ་སངས་རྒྱས་ཤཱཀྱ་ཐུབ་པ་ཁྱོད་མངོན་ཤེས་ཀྱི་བདག་པོ་ཨིན་པས། ངེ་གི་མདུན་ན་ལུ་མངོན་སུམ་སྦེ་བྱོན་བཀའ་དྲིན་བསྐྱང་གནང་ཟེར་མོ་གིས་ཨ་ནི་སྦེ་ཞུ་ཅི། ཏེ་སངས་རྒྱས་ཐུགས་སྙིང་རྗེ་གི་རང་གཟུགས་མངོན་ཤེས་ཀྱི་བདག་པོ་འབད་ནི་འདི་གིས་མོ་གིས་གསོལཝ་བཏབ་པའི་གི་མདུན་ན་སྦེ་ཏེ་བུམོ་རྡོ་རྗེ་མོ་འདི་བཞུགས་ས་ལུ་ཏེ་དེ་ལས་སངས་རྒྱས་བྱོན་གནང་གནངམ་ཨིན་ཟེར་མས། ཏེ་བུམོ་འདི་གིས་མཐོང་ས་ལུ་སངས་རྒྱས་ཀྱི་དང་པ་ར་ཨ་ནི་སངས་རྒྱས་ཀྱི་དབུ་གི་ཏེ་མཐོན་མཐིང་ཟེར་སངས་རྒྱས་ཀྱི་དབུ་འདི་ཁ་དོག་ཧོནམ་བཻ་ཌཱུརྱ་བཟུམ་སྦེ་འབད་དོ་བ། ཨ་ནི་གི་མཚན་འདི་ཏེ་སངས་རྒྱས་ཀྱི་དབུ་འདི་མོ་གིས་མཇལཝ་ཅིག་མོ་གི་སྐྱ་འདི་ཚུ་ཧེ་མ་གནམ་མེད་ས་མེད་ཨ་ནི་ཕོརཔ་དང་རྟ་ཡི་གི་ཟེའུ་བཟུམ་སྦེ་ཡོད་མི་འདི་ས་ཁྲ་ཀོ་ཁྲ་སྦེ་ཡོད་མི་འདི་སྐྱ་འདི་ཚུ་འཇམ་ཅུག་ཅུ་སྦེ་ཡར་སོ་བས་ཟེར། དེ་ལས་རིམ་པ་བཞིན་དུ་སངས་རྒྱས་ཀྱི་ཞལ་ཏེ་དེ་ལས་ཞལ་མཇལ་བའི་སྐབས་སུ་ལུ་མོ་གི་གདོང་འདི་གནམ་མེད་ས་མེད་འཇའ་རིསམོ་སྦེ་སོང་། སངས་རྒྱས་ཀྱི་སྐུ་གཟུགས་མཇལ་བའི་སྐབས་སུ་ལུ་མོ་གི་གཟུགས་འདི་ཚུ་ག་ར་ཏེ་དེ་ལས་གཟུགས་གཞི་དང་ལྡན་པ་ཏེ་ཅི་དང་མ་འདྲ་བའི་གི་ལྷ་ཡི་བུམོ་གིས་འགྲན་ཟླ་འབད་མ་ཚུགས་པའི་གི་འཇའ་རིསམོ་ཅིག་ལུ་འགྱུར་སོ་ཡི་ཟེར་མས་ད། དེ་ལས་སངས་རྒྱས་ཀྱི་ཞལ་མངོན་སུམ་དུ་བསྟན་སྦེ་འབད་ཞིནམ་ལས་ཏེ་མོ་ལུ་ཆོས་གསུངས་ཏེ་སྦེ་ཏེ་དེ་ལས་འཇིག་རྟེན་ན་འགྲན་ཟླ་མེད་པའི་གི་ཏེ་བུམོ་ཅིག་ལུ་གྱུར་ཅི་ཟེར། ཏེ་དེའི་སྐབས་སུ་ལུ་སངས་རྒྱས་ཀྱིས་མོ་ལུ་ཆོས་སྟོན་ཏེ་སྦེ་ཏེ་མོ་རའི་གི་ལས་ངན་སྡིག་སྒྲིབ་ལྷག་མ་འདི་ཚུ་ག་ར་ཕར་ཟད་དེ་སྦེ་མོ་རྒྱུན་དུ་ཞུགས་པའི་འབྲས་བུ་ཐོབ་ཡར་སོ་ཡི་ཟེར་མས་ད། འབྲས་བུ་དང་པོ་རྒྱུན་དུ་ཞུགས་པ་ཕྱིར་འོང་བ་ཕྱིར་མི་འོང་བ་དགྲ་བཅོམ་པ་ཟེར་འཕགས་པའི་ཏེ་འབྲས་བུ་བཞི་ཡོད་པས། ཨ་ནི་གི་ནང་ལས་འབྲས་བུ་དང་པོ་རྒྱུན་དུ་ཞུགས་པའི་འབྲས་བུ་ཐོབ་ཡར་སོ་དོ་ད། མོ་དུས་ཚོད་ཐུང་ཀུ་ཅིག་ནང་ལུ་རྒྱུན་དུ་ཞུགས་པའི་འབྲས་བུ་ཐོབ་ཡར་སོ་ཡི་ཟེར། དེ་ལས་སངས་རྒྱས་སྐུ་རྒྱབ་ཐལ་སྦེ་འབད་ཞིནམ་ལས་ཏེ་ཁོང་ཕར་མོ་གི་གྲོགས་འདི་ཆང་བྱིན་བཞག་སྦེ་ཆ་རོགས་ཚུ་གིས་ཕར་ལས་ལྡེ་མིག་འབག་ཚུར་མོ་བལྟ་བར་འོང་བ་ཨིན་ཟེར་མས་ད། ཏེ་སྒོ་ཕྱེ་སྦེ་ནང་ན་འཛུལ་ཏེ་སྦེ་བལྟཝ་ད་ལྷ་ཡི་བུམོ་གིས་འགྲན་ཟླ་འབད་མ་ཚུགས་པའི་འཇིག་རྟེན་ན་ཁོང་གིས་སྔར་རྩ་ལས་ར་མཐོང་མ་མྱོང་བའི་གི་བུམོ་འཇའ་རིསམོ་ཅིག་སྦེ་ཏེ་ཁོང་ཆ་ཁྱབ་ཀྱིས་དེ་སྦེ་མཐོང་ཐོབ་ཨིན་ཟེར། དེ་ལས་ཚ་ངེས་དོན་ཁོང་ཆ་ཁྱབ་ཀྱིས་སྒོ་འདི་བཅད་ལོག་ལྡེ་མིག་རྐྱབ་སྦེ་ཕར་ཁོ་གི་སྐེད་པ་ལུ་བཙུགས་བཞག་སྦེ། ལོག་ཤུལ་མ་དེ་ལས་ཁོ་ར་ཡང་ཆང་གིས་འགྲངས་སངས་སྦེ་འབད་ཞིནམ་ལས་ཏེ་ཁོ་རའི་ཁྱིམ་ནང་ལུ་ལོག་སོང་སོངམ་ཨིན་ཟེར་མས་ད། ཁྱིམ་ནང་ལུ་ལོག་འགྱོ་སྟེ་སྦེ་འབདཝ་ད་གནམ་མེད་ས་མེད་བུམོ་འཇའ་རིསམོ་ཅིག་དེ་ཁར་སྡོད་ནུག་ཟེར། ཏེ་ཁོ་ར་ཡང་ཚར་གཅིག་ཧ་ལས་ངོ་ཡང་མ་ཤེས་པས། ཝའི་ཁྱོད་ག་སྨོ་ཟེར་ར་དྲི་དགོཔ་བྱུང་ཡི་ཟེར་མས་ད། ཏེ་མོ་གིས་ལོ་རྒྱུས་འདི་ཚུ་ག་ར་ཞིབ་ཆ་སྦེ་ཏེ་དེ་ལས་ཁོ་ལུ་སླབ་སྦེ་འབད་ཞིནམ་ལས་ཏེ་དེ་ལས་མོ་ད་ཁྱོད་ར་ཕར་ངེ་གི་ཡབ་རྒྱལ་པོ་བཞུགས་ས་སོང་སྦེ་ཏེ་དེ་ལས་ཡབ་རྒྱལ་པོ་ལུ་དགོངས་སྐོར་ཞུ་སོང་ཟེར། ང་ཕར་ཡབ་མཇལ་བར་འོང་ནི་ཨིན་ཟེར། ངེ་གི་ལོ་རྒྱུས་ཚུ་ག་ར་ཕར་ཞུ་གནང་ཟེར། ཏེ་མོ་རའི་གི་རྨགཔ་འདི་ཏེ་རྒྱལཔོ་བཞུགས་ས་དེ་སྦེ་བཏང་བཏངམ་ཨིན་ཟེར་མས་ད། ཏེ་དེ་ལས་མོ་གི་གྲོགས་འདི་གིས་རྒྱལཔོ་ལུ་ཏེ་རྒྱལ་པོའི་གི་སྲསམོ་འདི་བཅོམ་ལྡན་འདས་ཀྱི་ཐུགས་རྗེ་བྱིན་རླབས་ལས་བརྟེན་ཏེ་སྦེ་ལྷ་ཡི་བུ་མོ་འདྲ་བ་ཅིག་མཛེས་ཤིང་ཡིད་དུ་འོང་བ་ཅིག་ལུ་གྱུར་ས་ཡི་ཟེར། རྒྱལ་པོ་ལུ་དེ་སྦེ་ཞུཝ་ད་ལུ་རྒྱལཔོ་གིས་ཏེ་ཁྱོད་ཀྱིས་སླབ་པ་ལྟར་དུ་སྦེ་ར་བདེནམ་འདྲཝ་ཅིག་འབད་བ་ཅིན་ནཱ་འཁྱིད་ཤོག་ཟེར། ཤིང་རྟ་འདི་ཚུ་རྒྱན་ཆ་གིས་བརྒྱན་སྦེ་སྲསམོ་འདི་རྒྱལ་པོའི་ཕོ་བྲང་ནང་ལུ་གདན་འདྲེན་ཞུ་ཡི་ཟེར་མས་ད། རྒྱལ་པོའི་གིས་མོ་གི་གཟུགས་མཛེས་ཤིང་ངོ་རིས་འདི་ཚུ་གཟིགས་སྦེ་འབད་ཞིནམ་ལས་ཏེ་ཐུགས་གནམ་མེད་ས་མེད་ཐུགས་མཉེས་རངས་ཏེ་སྦེ་ཏེ་དེ་ལས་རྒྱལཔོ་ཁོ་ར་བཙུནམོ་དེ་ལས་མོ་གི་རྨགཔ་བློན་པོ་འདི་བུམོ་རྡོ་རྗེ་མོ་དང་བཅསཔ་སྦེ་སངས་རྒྱས་སྐུ་མདུན་སོང་། སངས་རྒྱས་ལུ་ཕྱག་ཕུལ་སྦེ་འབད་ཞིནམ་ལས་དེ་ལས་རྒྱལཔོ་གསལ་རྒྱལ་གྱིས་པུས་མོ་ས་ལུ་བཙུགས་སྦེ་འབད་ཞིནམ་ཏེ་སངས་རྒྱས་ལུ་ཞུ་བ་ཕུལ་ཕུལཝ་ཨིན་ཟེར་མས་ད། ངེ་གི་སྲསམོ་འདི་གིས་ཧེ་མ་བསོད་ནམས་ག་ཅི་བཟུམ་ཅིག་བསགས་ཏེ་སྦེ་ཏེ་མོ་ལོངས་སྤྱོད་དང་ལྡན་འབྱོར་པ་དང་ལྡན་པ་སྦེ་སྐྱེ་དགོཔ་ཨིན་ན་ཟེར། སྡིག་པའི་ལས་ག་ཅི་བཟུམ་ཅིག་བསགས་ཏེ་སྦེ་མོ་ད་རེས་མི་སྡུག་པའི་གཟུགས་སྦེ་ག་ཅི་སྦེ་སྐྱེ་དགོཔ་ཨིན་ན་ཟེར། བསོད་ནམས་དགེ་བའི་ལས་ག་ཅི་བཟུམ་ཅིག་བསགས་ཏེ་སྦེ་མོ་གི་སྡིག་སྒྲིབ་འདི་དག་སྟེ་སྦེ་མཛེས་ཤིང་ཡིད་དུ་འོང་བ་ཅིག་ལུ་འགྱུར་དགོ་པའི་གི་རྒྱུ་མཚན་འདི་ག་ཅི་ཨིན་ན་སངས་རྒྱས་ཀྱིས་གསུང་གནང་གནང་ཟེར་སངས་རྒྱས་ལུ་ཞུ་བ་དེ་སྦེ་ཕུལ་ཡི་ཟེར་མས་ད། དེ་ལས་སངས་རྒྱས་ཀྱིས་ཏེ་སྔོན་གྱི་བུམོ་རྡོ་རྗེ་མོ་གི་མོ་ཡི་གི་ལོ་རྒྱུས་བཤད་གནངམ་མས་ད། སྔོན་གྱི་ལོ་རྒྱུས་འདི། སྔོན་འདས་པའི་གི་དུས་རྒྱ་གར་གྱི་ཡུལ་ཝཱ་ར་ཎ་སི་ལུ་ཨིན་ཟེར་གསུངམ་མས་ད། ཏེ་ཡུལ་ཝཱ་ར་ཎ་སི་ལུ་ཁྱིམ་བདག་གནམ་མེད་ས་མེད་འབྱོར་པ་དང་ལྡན་ཏོག་ཏོ་གི་ཕྱུགཔོ་ཅིག་ཡོདཔ་ཨིན་ཟེར། ཏེ་རྒྱུ་ནོར་ལོངས་སྤྱོད་ཚད་མེད་པ་ཡོད་ཟེར་མས། ཏེ་ཁྱིམ་བདག་འདི་གི་ཆོས་ཉིད་འབད་ཞིནམ་རང་སངས་རྒྱས་ཅིག་ཡོདཔ་ཨིན་ཟེར་མས་ད། རང་སངས་རྒྱས་ཀྱི་འབྲས་བུ་ཐོབ་མི་གི་འཕགས་པའི་གང་ཟག་ཅིག་ཡོདཔ་ཨིན་ཟེར། ཏེ་དུས་རྒྱུན་དུ་ར་རང་སངས་རྒྱས་འདི་ཁྱིམ་བདག་འདི་གི་ཁྱིམ་ནང་འོང་སྦེ་བསོད་སྙོམས་འདི་ཨ་རྟག་ར་ཁྱིམ་བདག་འདི་གི་ཁྱིམ་ནང་ལས་བཞེས་དོ་ཡོདཔ་ཨིན་ཟེར། ཏེ་ཁྱིམ་བདག་འདི་ལུ་བུམོ་ཅིག་ཡོདཔ་ཨིན་ཟེར་མས་ད། ཏེ་ཨ་རྟག་ར་ཁྱིམ་བདག་འདི་གིས་ཏེ་ རང་སངས་རྒྱས་འདི་ལུ་བསོད་སྙོམས་འདི་ཁོ་རའི་གི་བུམོ་འདི་ལུ་ཕུལ་བཅུག་དོ་ཡོད་པས་ཟེར་མས། ཏེ་དེ་འབདཝ་ད་རང་སངས་རྒྱས་འདི་སྐུ་གཟུགས་གནམ་མེད་ས་མེད་འདྲོག་སི་སི་སྦེ་ཞལ་གནམ་མེད་ས་མེད་ཁྲོ་ཀ་ཀ་སྦེ་དེ་ལས་སྐྱ་འདི་ཚུ་ཡང་གནམ་མེད་ས་མེད་རྩུབ་དྲགས་སྦེ་ཏེ་བཟོ་ལྟ་གནམ་མེད་ས་མེད་རྔམ་སི་སི་ཅིག་ཡོད་པས་ཟེར་མས། ཏེ་དེ་ལས་བུམོ་འདི་ཨ་རྟག་ར་རང་སངས་རྒྱས་འདི་ལུ་བསོད་སྙོམས་འདི་མོ་ཏེ་ཡབ་ཀྱི་བཀའ་བཞིན་དུ་མོ་ར་གིས་ཕུལ་དགོ་པས། ཏེ་རང་སངས་རྒྱས་འདི་གནམ་མེད་ས་མེད་མི་སྡུག་པ་འདྲོག་སི་སི་ཅིག་སྦེ་འབད་ནི་འདི་གིས་ང་བཅས་ར་མི་རྔམ་ཏོག་ཏོ་འདི་མཐོངམ་ཅིག་ང་བཅས་ཀྱིས་སྐྱོན་བཤད་རྐྱབ་འབད་བཏུབ་པ་ཏེ། མི་འདྲོག་སི་སི་འདི་མཐོངམ་ཅིག་ང་བཅས་ཀྱིས་དེ་ལུ་མི་དགའ་བ་ཏེ་སེམས་མ་པ་ལས་ར་འཇའ་རིསམོ་འདི་མཐོངམ་ད་ལུ་སེམས་ལུ་དགའ་བ་འོང་ནི་ཅིག། འདྲོག་སི་སི་འདི་མཐོངམ་ད་ལུ་མ་པ་ལས་ང་བཅས་ཀྱི་སེམས་ལུ་མ་དགའ་བ་འོང་ནི་ཅིག་དང་སྦོ་ལོགས་ཁར་ཡང་སྡོད་དགོ་མ་མནོ། གཞན་དོན་ཡང་ལྟ་སུ་ཅིག་འབད་འབད་ང་བཅས་ཨ་ནི་བཟུམ་སྦེ་འབདཝ་འབད་བཏུབ་པ་ཏེ། ཏེ་བུམོ་འདི་མོ་ལོ་ན་ཆུང་ཀུ་འབད་འབད་འབད་ཞིནམ་ལས་ཏེ་མོ་གིས་རང་སངས་རྒྱས་འདི་ལུ་དུས་རྒྱུན་དུ་ར་སྐྱོན་བཤད་རྐྱབ་པས་ཟེར་མས། བསོད་སྙོམས་འདི་ཕུལ། དེ་འབདཝ་ད་ཁྱོད་ཀྱི་གདོང་ག་དེ་སྦེ་ཟེར་ན་ཅིག་ཨིན་པས་ལོ། སྐྱ་ག་ཟེར་ན་ཅིག་ཨིན་པས་ལོ། གཟུགས་ག་ནི་བ་འདྲོག་པས་ལོ། ཁྱོད་ཁམས་རོ་སི་སི་ཨིན་པས་ལོ། བཟོ་འདྲེ་ལྔ་མས་ལོ་ཟེར་ཨ་རྟག་ར་སྐྱོན་བཤད་རྐྱབ་དོ་འོང་མས། ཏེ་ཨ་ནི་འབདཝ་ད་ང་བཅས་ར་སྐྱོན་བཤད་འདི་རྐྱབ་ད་ལུ་ཕར་ལུ་མི་གི་གང་ཟག་འདི་ཡུལ་ཡར་མཆོག་ཏུ་གྱུར་པ་ཅིག་ཡུལ་གོངམ་ཅིག་འབདཝ་ད་ལུ་ཏེ་ཨ་ནི་གི་ཉེས་དམིགས་ཨ་ནི་སྦེ་ཁྲིད་དོ་འོང་མས། ཏེ་ལྟ་བུ་བཞིན་དུ་ཏེ་བརྙས་བཅོས་འབད་འབད་འབད་ཏེ་དེ་ལས་བསོད་སྙོམས་འདི་ཕུལ་བརྙས་བཅོས་འདི་འབད་འབད་འབད། དེ་ལས་ཏེ་དུས་མ་རིངམ་ཅིག་སྦེ་ར་ལོ་དག་པ་ཅིག་གི་རྒྱབ་ལས་ཏེ་རང་སངས་རྒྱས་འདི་སྐུ་མྱ་ངན་ལས་འདའ་ནི་གི་དུས་ཚོད་གུ་ལྷོད་སོ་སྟེ། ཏེ་འཕགས་པའི་གང་ཟག་འདི་ཚུ་གིས་སེམས་ཅན་ཉེས་པ་ཁྲིམས་མེད་འདི་ཚུ་ལུ་ཉེས་པའི་གི་དབང་ལུ་བཏང་མི་བཞག་པར། ཏེ་ཁོ་གིས་ཝའི་ད་བུམོ་འདི་གིས་ང་ལུ་བསོད་སྙོམས་ཡང་ཕུལ་སྐུ་པར་ཡང་མ་སྐྱེས་དེ་ཅིག་བཏབ་ཅི། ད་མོ་སྡོད་དགོ་པས་ཟེར་ཐུགས་རྗེ་གནང་སྟེ་སྦེ་ཏེ་དེ་ལས་ཁོང་གི་ཁྱིམ་ནང་འོང་སྦེ་འབད་ཞིནམ་ལས་རྫུ་འཕྲུལ་སྟོན་སྟོནམ་ཨིན་ཟེར་མས། ཁྱིམ་གྱི་སྒོ་ཁར་འོང་སྟེ། ཏེ་ནམ་མཁའ་ལུ་འཕུར། ཏེ་ནཱ་ལས་ལྟོས་མི་ག་ཡང་མེད་པར་ནམ་མཁའ་ལུ་ཀེ་ཀེ་སྦེ་ཞག་ཉལ། གཟུགས་ཁ་ལས་མར་ཆུ་བཏོན། གཟུགས་ཁ་ལས་མེ་འབར། སྦེ་སྦེ་ཏེ་ཨ་ནི་བཟུམ་མའི་གི་ཆོ་འཕྲུལ་དང་རྫུ་འཕྲུལ་བསམ་གྱིས་མི་ཁྱབ་པ་ཅིག་སྟོན་སྦེ་འབད་བའི་སྒང་ལས་ཏེ་དེ་ནང་གི་ཁྱིམ་བདག་དེ་ཏེ་དད་པ་སྐྱེས། ལྷག་པར་དུ་བུམོ་དེ་ཏེ་ཝའི་ད་ལྟོ་ཚུན་ཚོད་ང་གིས་རང་སངས་རྒྱས་འདི་ལུ་ངེ་གི་ཨ་པའི་གི་ཆོས་ཉིད་འདི་ལུ་ཏེ་མ་ཁེ་དེ་སྦེ་སྐུར་པ་ཅིག་བཏབ་ད་ཡི། མ་ཁེ་དེ་སྦེ་གི་དེམ་ཅིག་འབད་ཡི། ད་ང་བཤགས་པ་ཅིག་ཕུལ་དགོ་པས་ཟེར་ཏེ་དེ་ལས་རང་སངས་རྒྱས་འདི་ལུ་བཤགས་པ་ཕུལ་ཕུལཝ་ཨིན་ཟེར། ཏེ་རང་སངས་རྒྱས་འདི་གིས་བཤགས་པ་བཞེས་ཅི་ཟེར་མས། བཤགས་པ་བཞེས་སྦེ་སྦེ་ཏེ་མོ་གིས་ཏེ་འགྱོད་པ་ཆེན་པོའི་སྒོ་ལས་སྦེ་བཤགས་པ་ཕུལ་ན་མོ་གིས་རང་སངས་རྒྱས་ལུ་སྐུར་པ་བཏབ་པའི་གི་ལས་ངན་སྡིག་སྒྲིབ་འདི་དག་ནི་དག་ཡར་སོ་ནུག། ཏེ་ཨ་ནི་གི་དེ་གི་ལྷག་མ་བག་ཆགས་ཆུང་ཀུ་ཅིག་གི་ལས་ཀྱི་ནུས་པ་ལྷག་མ་ཡོད་དེ་ཏེ་མོ་ཏེ་ལོག་སྐྱེ་བའི་གི་སྐབས་སུ་ལུ་ཁྱིམ་བདག་འབྱོར་ལྡན་གྱི་ཏེ་ཧེ་མ་ཡང་ཁྱིམ་བདག་འབྱོར་ལྡན་གྱི་བུམོ་སྦེ་སྐྱེས། གཞན་ལུ་སྦྱིན་པ་བཏང་བཏངམ་འབད་ནི་དེ་གིས་ཏེ་ཤི་སྟེ་སྦེ་ལོག་སྐྱེཝ་ལེནམ་ཅིག་ཏེ་རྒྱལ་པོའི་གི་སྲསམོ་སྦེ་སྐྱེ་དགོཔ་ཨིན། རང་སངས་རྒྱས་ལུ་ཞབས་ཏོག་བསྙེན་བཀུར་ཕུལ་ནི་དེ་གིས་མོ་གི་མི་ཚེ་འདི་ནང་རྒྱུ་ཆ་གི་སྐོར་ལས་མོ་ཚ་གྱང་ར་ལང་མི་དགོ་པས། ཁྱིམ་སྒོ་བདུན་བདུན་འབད་མི་ཁྱིམ་ཡང་མོ་ལུ་རྐྱབ་བྱིན། རྒྱུ་ནོར་ལོངས་སྤྱོད་མ་བཏུབ་བཏུབ་སྦེ་ཐོབ་སྦེ་འབད་མི་འདི་ཨ་ནི་རང་སངས་རྒྱས་ལུ་ཞབས་ཏོག་བསྙེན་བཀུར་ཕུལ་ཕུལ་བའི་གི་རྣམ་སྨིན་ཨིན་ཟེར་སངས་རྒྱས་ཀྱིས་ཨ་ནི་སྦེ་གསུངས། ད་མོ་བཟོ་རྣམ་ཏོག་ཏོ་འདྲོག་སི་སི་ཨ་ནི་བཟུམ་ཅིག་སྐྱེ་མི་འདི་ཧེ་མ་མོ་རའི་གི་ཁ་འདི་གིས་རང་སངས་རྒྱས་འདི་ལུ་ཨ་ནི་ཚུན་ཚོད་ཀྱི་སྐུར་པ་བཏབ་སྟེ་སྦེ་ཏེ་དེ་སྦེ་འབད་བའི་གི་རྣམ་སྨིན་གྱི་ལྷག་མ་འདི་གིས་མོ་ད་རེས་བཟོ་འདྲེ་ཨ་ནེམ་ཅིག་ལུ་སྐྱེ་དགོཔ་ཨིན་ཟེར། མོ་ར་མ་ཤིཝ་ཅིག་ལས་ཏེ་རང་སངས་རྒྱས་འདི་གི་སྐུ་མདུན་ལུ་མོ་གིས་ཏེ་དེ་ལས་ཏེ་མོ་རའི་གི་འགྱོད་པ་གི་སྒོ་ལས་འབད་ཞིན་ན་རང་སངས་རྒྱས་ལུ་སྐུར་པ་བཏབ་བཏབ་སྟེ་བཤགས་པ་ཕུལ་ཚར་ནི་འདི་གིས་ཏེ་ཨ་ནི་མོ་གི་ལས་ཀྱི་ལྷག་མ་དག་ཡར་སོ་སྟེ་ད་ལྟོ་སངས་རྒྱས་དང་ཞལ་མཇལ་བ་ཙམ་ཅིག་གིས་ཏེ་མོ་ལས་ཀྱི་ལྷག་མ་ཆུང་ཀུ་ཅིག་དེ་དག་སོང་སྦེ་འབད་ཞིན་ན་བུམོ་འཇའ་རིསམོ་ཅིག་ལུ་འགྱུར་མི་འདི་རྒྱུ་མཚན་དེ་གིས་ཨིན་ཟེར་སངས་རྒྱས་ཀྱིས་ཨ་ནི་རྒྱལཔོ་གསལ་རྒྱལ་གྱི་བུམོ་རྡོ་རྗེ་མོ་ཡི་གི་ཏེ་གཏམ་རྒྱུད་འདི་ཚུ་ཏེ་ཨ་ནི་སྦེ་གསུངས་གསུངསམ་ཨིན། ཏེ་དེ་འབད་ནི་འདི་གིས་ཏེ་ད་ང་བཅས་ར་གི་ཏེ་སེམས་ཅན་གྱི་རིགས་སུ་གཏོགས་པ་མིའི་རིགས་སུ་གཏོགས་པ་ག་ར་འབད་ས་ཅི་རུང་གཞན་ལུ་བརྙས་བཅོས་འདི་རྩ་ལས་ར་འབད་ནི་མི་འོང་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་གསུངས་གནང་ཡི་ཟེར་མས། ཏེ་རྒྱལ་པོ་གསལ་རྒྱལ་འཁོར་དང་བཅས་པ་འཁོར་མང་པོ་ཐམས་ཅད་ཏེ་བཅོམ་ལྡན་འདས་ཀྱིས་ལས་ཀྱི་རྣམ་སྨིན་གྱི་འབྲས་བུ་མངོན་སུམ་སྦེ་བསྟན་ཞིན་ན་ཏེ་གསུངས་མི་འདི་གིས་ཏེ་དད་པ་སྐྱེས་ཏེ་སྦེ་ཏེ་སངས་རྒྱས་ལས་ཆོས་ཞུ། ལ་ལ་འབྲས་བུ་དང་པོ་ཐོབ། ཏེ་ལ་ལ་བྱང་ཆུབ་མཆོག་ཏུ་སེམས་བསྐྱེད། ལ་ལ་ཕྱིར་མི་ལྡོག་པའི་གི་འབྲས་བུ་ཐོབ་སྦེ་སྦེ་ཏེ་སངས་རྒྱས་ཀྱི་གསུང་ལུ་རྗེས་སུ་ཡི་རང་བ་ཏེ་ཨ་ནི་སྦེ་སྐྱེས་ཅི་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་འབད་ས་ཅི་རུང་ཏེ་ སྣང་བ་གང་ཤར་སྦེ་ང་བཅས་ར་གི་ཁ་ལས་རོགས་གུ་སྐྱོན་བཤད་རྐྱབ་ནི། རོགས་གུ་ཚིག་ངན་པ་སླབ་ནི། ཏེ་གཞན་ལུ་ཞེན་མདོག་བལྟ་ནི། ཏེ་ཨ་ནི་ཆ་ཁྱབ་འདི་ང་བཅས་ཀྱིས་སྡིག་པ་སྦེ་མི་བརྩི་བ་ཅིན་ངམ་ངམ་ཤུགས་ཀྱིས་ང་བཅས་ར་གིས་འབད་འགྱོ་དོ་ཡོད་པས། ཏེ་ཨ་ནི་ཚུ་ཏེ་ཕར་ཡུལ་འདི་ང་བཅས་ར་དང་འདྲ་འདྲ་ཅིག་འབད་བ་ཅིན་འདི་ཏེ་དོ་རུང་ལས་ཀྱི་རྣམ་སྨིན་འདི་ཨ་ཙི་ཙི་ཆུངམ། ཡུལ་འདི་ང་བཅས་ལས་ཆེ་བ་རུང་དགྲ་བཅོམ་པའི་འབྲས་བུ་ཐོབ་ཐོབ་བྱང་ཆུབ་སེམས་དཔའ་བཟུམ་ཅིག་ཡུལ་གོང་མ་བསོད་ནམས་ཅན་བཟུམ་ཅིག་ལུ་ཏེ་ང་བཅས་ར་གིས་ཨ་ནི་བཟུམ་མའི་གི་སྐྱོན་བཤད་ཅིག་རྐྱབ་རྐྱབ་ཨིན་པ་ཅིན་དེ་གི་ལས་ཀྱི་རྣམ་སྨིན་འདི་ཏེ་ཚེ་འདི་ལུ་ར་མྱོང་ནི། ཡང་ན་ཚེ་འདི་གི་ཕྱི་མ་ར་ཏེ་ཨ་ནི་བཟུམ་སྦེ་མྱོང་འོང་ནི་ཡོད་ཟེར། ཏེ་དེ་འབད་ནི་འདི་གིས་རྒྱལ་པོ་གསལ་རྒྱལ་གྱི་བུམོ་རྡོ་རྗེ་མོ་ཡི་གི་གཏམ་རྒྱུད་འདི་གིས་ང་བཅས་ར་ཆ་ཁྱབ་ཀྱིས་རོགས་ལུ་སྐྱོན་བཤད་རྐྱབ་མི་བཏུབ་ཟེར། སྐྱོན་བཤད་རྐྱབ་པ་ཅིན་རྣམ་སྨིན་ཨ་ནི་བཟུམ་ཅིག་ཡོད། ཏེ་སྡིག་པ་ཨ་ནི་བཟུམ་ཅིག་ཡོད་ཟེར་ཏེ་ཨ་ནི་སྦེ་སྟོནམ་ཨིན། ཏེ་དེ་འབད་ནི་འདི་གིས་ཏེ་ང་བཅས་ར་གིས་ནམ་ར་འབད་རུང་གཟབ་གཟབ་འབད་དགོ། ཏེ་ཁྱོད་སྤྱ་འདྲ་ཟེར་སླབ་སྟེ་སྤྱ་ཡི་སྐྱེ་བ་500་ལེན་མི་གི་ལོ་རྒྱུས། ཁྱོད་རོ་ཁྱི་འདྲ་ཡ་ཟེར་སླབ་སྟེ་སྦེ་རོ་ཁྱི་གི་སྐྱེ་བ་500་ལེན་དགོ་པའི་གི་ལོ་རྒྱུས་གཏམ་རྒྱུད་ལེ་ཤ་ཅིག་ཡོད། ནངས་པ་གནངས་ཚེ་མར་འོག་ལས་མར་ཡང་ཐོན་འོང་། ཏེ་དེ་འབད་ནི་འདི་གིས་ཁ་ཡི་ངག་ཚིག་འདི་གནམ་མེད་ས་མེད་བཟང་འཛིན་འབད་དགོ། ནམ་ར་འབད་རུང་གཞན་ལུ་ཧན་ཏོང་ཏོ་སྦེ་སླབ། གཞན་ལུ་ཏེ་རྣམ་ཅོ་ཁར་འཛུལ་ཏོག་ཏོ་སྦེ་སླབ། གཞན་ལུ་བསྟོད་པ་རྐྱབ་ནི་མ་གཏོགས་གཅིག་པུ་ལུ་སྐྱོན་བཤད་རྩ་ལས་ར་རྐྱབ་ནི་མི་འོང་ཟེར། ཨ་ནི་ག་ར་གིས་ཐུགས་ཁར་བཞག་གནང་ཟེར་ཞུ་ནི་སྦེ། ལགས་སོ། ད་ད་རིས་ཀྱི་ཆོས་མཚམས་འདི་ཨ་ནེམ་ཅིག། ད་རིས་འདི་ནང་ལས་ཁྱེད་ཀྱིས་ག་ཅི་འབད་དགོ་ཟེར་ཧ་གོ་ཡི་ལགས། སེམས་ཅན་གྱི་སྲོག་ལུ་ཚེ་ཐར་བཏང་དགོ་ཟེར་སྨོ། དེ་ལས་གཞན་ལུ་སྐྱོན་བཤད་རྐྱབ་ནི་མི་འོང་ཟེར། ཨ་ནི་གཉིས་སེམས་ཁར་བཞག་དགོ། ད་ཨ་ནཱ་ཆོས་གཏམ་རྒྱུད་ཀྱི་སྒོ་ལས་སྦེ་སངས་རྒྱས་ཀྱི་ལོ་རྒྱུས་ཀྱི་སྒོ་ལས་སྦེ་བཤད་དེ་འབད་རུང་སངས་རྒྱས་ཀྱིས་ཨ་ནི་བཤད་པ་ཙམ་ཅིག་གིས་ཁོང་ཡིད་ཆེས་སྐྱེས། དེ་ཕྱིན་ཆད་ཏེ་སེམས་ཅན་གྱི་ཚེ་ཐར་ག་དེ་ཅིག་བཏང་ཚུགས་ཚུགས་བཏང་། གཞན་ལུ་སྐྱོན་བཤད་རྐྱབ་ནི་བཞག་སྟེ་སྦེ་འབྲས་བུ་ཐོབ་འགྱོ་ཡི་གི་ལོ་རྒྱུས་འདུག། ཏེ་ཁོང་གིས་འབད་དོ་བཟུམ་སྦེ་ཉམས་ལེན་ང་བཅས་ཀྱིས་འབད་ད་པ་ཅིན་ང་བཅས་འབྲས་བུ་ག་ཅི་སྦེ་ཐོབ་མ་ཚུགས། ང་བཅས་ཏེ་དེ་ལས་དེ་གི་ནུས་པ་དང་ཕན་པ་ག་ཅི་སྦེ་མ་བྱུང་། བྱུང་ར་བྱུང་ཚུགས་ཏེ། དེ་འབདཝ་ད་ང་བཅས་ར་གིས་ཁས་བླངས་འབད་དགོ། དམ་བཅའ་འབད་དགོ། ཏེ་ཆོས་ཉམས་སུ་ལེན་དགོ་ཟེར་ཞུ་ནི།